ཨ་ནི་ཚོང་ཉོ་མི་འདི་གིས་ཅ་ལ་འདི་བརྟག་དཔྱད་མ་འབད་བ་ཅིན་འདི་གི་གྱོང་འདི་ཨ་ནི་ཉོ་མི་འདི་ལུ་ར་ཕོག་པས། མི་གཞན་ལུ་མི་ཕོག། དེ་བཟུམ་སྦེ་ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་ཨ་ནི་བརྟག་དཔྱད་མ་འབད་བ་ཅིན་འདི་གི་རྗེས་སུ་འཇུག་མི་གི་མི་འདི་ལུ་ར་ཕོག་པས། དབང་ཟེར་མི་འདི་ཁོ་ར་གི་ཚིག་གི་དོན་དག་རྐྱངམ་གཅིག་གི་དབང་བཏང་སྟེ་གི་སྦེ་འགྱོ་བ་ཅིན་ང་བཅས་ར་གི་དབང་ཟེར་མི་འདི་ཏེ་ད་དབང་ང་དབང་ཟེར། ད་ཨ་ནི་གཙོ་བོ་ར་ང་བཅས་ར་གི་མངའ་དབང་བསྒྱུར་མི་ཅིག་ལུ་དབང་ཚད་ཡོད་མི་ཅིག་ལུ་དབང་ཚད་ཅིག་ལུ་དབང་ཟེར་སླབ་ཨིན། ཆོས་དང་འཇིག་རྟེན་ཏེ་ག་ཅི་གི་ཐད་ལས་འབད་རུང་ཏེ་ད་སྡུག་བསྔལ་གྱི་རྒྱུ་ཡི་གཙོ་བོ་ཏེ་ཆང་འདི་མ་འཐུང་པར་ཏེ་ག་དེ་དྲག་དྲག་སྤང་ཐབས་མཛད་གནང་ཞུ་ནི། དམ་པའི་ཆོས་འདི་ང་བཅས་ར་གི་སེམས་ཀྱིས་མནོ་དགོ་པས་ན་ང་བཅས་ན་བཟའ་ར་བཟོ་དགོ་པས་ན་ལགས། སེམས་འདི་ཁོ་ར་གིས་ར་གོ་མ་ཆོད། འབད་རུང་འབད་བ་ཅིན་ཏེ་ལུས་དང་ངག་གི་གོ་ལ་སོགས་ད་འདི་འབད་རུང་གནམ་མེད་ས་མེད་ཅིག་ཕན་མི་ཐོགས་སྨོ་ཟེར་ཞུ་ནི། མི་ཆ་ལ་ཆ་ལུ་ཁ་སླབ་མ་ཤེས་མི་ལ་ལུ་ལྷང་སྟེ་བཟའ་སྡོད་མི་འདི་ཚུ་ལུ་ཡང་ཅིན་གཙང་སྦྲ་ཟེར་མི་དགོ་པས། ཨ་ནི་གནས་ཀྱི་གཙང་སྦྲ་རྐྱངམ་ཅིག་མེན། ད་ང་བཅས་དྲོ་པ་ལངམ་ཅིག་ར་ཏེ་ཁྱིམ་འདི་ཚུ་ཕྱགས་ཕྱགས་སྒོ་ཁ་ལས་མར་ཡང་ཕྱགས་ཕྱགས་སྦེ་སྦེ་ཧིང་སངས་ས་ཅིག་སྦེ་བཞག་པ་ཅིན་ཏེ་རང་ཡང་ཏེ་སེམས་འདི་ཧིང་སངས་ས། ད་བླ་མའི་ལུང་བསྟན་དུས་ལུ་བབ། ཆོས་སྲིད་ལུགས་གཉིས་འཁོར་ལོ་བསྒྱུར་བའི་རྒྱལ། པད་འབྱུང་མཐུ་ཆེན་རྣམ་འཕྲུལ་རྒྱལ་པོ་རིམ། འབངས་འཁོར་ཡོངས་ལས་བྱོན་པ་ལེགས་སོ་ཞུ་ཟེར་བའི་གི་སྨོན་ཚིག་འདི་དང་གཅིག་ཁར་ལུ་དང་པ་ར་ང་བཅས་ཀྱི་ཏེ་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་མ་གཞི་ང་བཅས་ར་གི་ཁ་ཐུག་ལས་ག་དེ་སྦེ་ར་སླབ་སྟེ་འབད་ས་ཅིག་རུང་ག་དེ་སྦེ་ཞུ་སྟེ་འབད་ས་ཅིག་རུང་མི་གི་བསམ་འཆར་ག་དེ་སྦེ་བཀོད་དེ་འབད་ས་ཅིག་རུང་གཙོ་བོ་ར་ང་བཅས་ཀྱི་རྒྱུ་དང་འབྲས་བུ་འདི་གཅིག་ར་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་འབྲུག་རྒྱལ་ཁབ་འདི་སྔོན་གོང་ལས་ར་ཆོས་སྲིད་ཟུང་འབྲེལ་གྱིས་སྐྱོང་བའི་གི་རྒྱལ་ཁབ་ཨིན་ཟེར་ང་བཅས་རའི་ཁ་ཐུག་ལས་གོ་བརྡ་སྤྲོད་སྤྲོད་ས་ར་ཡོད། ང་བཅས་རའི་མི་སེར་ཡོངས་ཀྱིས་མ་མཁྱེན་མི་འོང་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་ས་ཅིག་རུང་དུས་དང་བསྟུན་ཏེ་སྦེ་ང་བཅས་ར་གིས་ཡང་བསྐྱར་དུ་མི་སེར་ཆ་ཁྱབ་ལུ་གོ་བརྡ་ཁྲེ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 ་སྤྲོད་མ་བཞག་པ་ཅིན་ད་རེས་ནངས་པ་དུས་ཀྱི་འཕོ་འགྱུར་ལས་བརྟེན་ཏེ་སྦེ་མི་སེར་ཆ་ཁྱབ་ཀྱི་སེམས་ཁ་ལུ་རྒྱལ་ཁབ་གོང་འཕེལ་དང་བསྟུན་ཏེ་ནང་ན་གི་སེམས་ཀྱི་འགྱུར་བ་འདི་ཚུ་ཡང་རིམ་པ་བཞིན་དུ་འགྱུར་བ་འགྱོ་བའི་སྒང་ལས་བག་ཡངས་ཤོར་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་གཙོ་བོ་གཙོ་བོ་ར་ག་དེ་སྦེ་གོ་བརྡ་སྤྲོད་དེ་འབད་ས་ཅིག་རུང་རྒྱལ་ཁབ་དང་མི་སེར་ཏེ་ང་བཅས་ར་གཅིག་མཐུན་དང་གཅིག་སྒྲིལ་ཏེ་བཞག་དགོཔ་ཁག་ཆེ་བའི་སྐོར་ལས་ཏེ་འབད་ར་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ད་རེས་གསལ་བཤད་གནང་ནི་གི་དོན་ལུ་ང་ར་གིས་ཞུ་བ་ཕུལ་བཞིན་དུ་ཏེ་སྤ་རོ་ལས་ལ་ཁ་སྦེ་ཏེ་རྐང་བཙུགས་ཏེ་སྦེ་དེ་སྦེ་བྱོན་གནང་ཡི། རྐང་བཙུགས་ཟེར་རུང་ཏེ་ཧེ་མ་བཟུམ་སྦེ་མེན་མས། ཏེ་སྣུམ་འཁོར་ནང་ཨིན་མས། ཨིན་དེ་འབད་ས་ཅིག་རུང་ལ་ཁ་འདུག་ཟེར་ཞུ་ནི། ཏེ་ང་བཅས་ར་གི་སྤ་རོ་བླམ་གནས་བརྟན་ཀུན་ལེགས་བསྟན་འཛིན་མཆོག་ཏེ་ང་ར་གིས་ཞུ་བ་ཕུལ་བཞིན་དུ་ཏེ་བྱོན་གནང་མི་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ཏེ་གོང་ལུ་ཞུ་དོ་བཟུམ་སྦེ་ཨིན་མས་ལགས། ད་ང་བཅས་རའི་འབྲུག་རྒྱལ་ཁབ་འདི་ཏེ་ག་གིས་ག་དེ་སྦེ་སླབ་སྟེ་འབད་ས་ཅིག་རུང་ཏེ་དེ་བཟུམ་སྦེ་ག་གིས་གསུངས་ཏེ་ར་འབད་ས་ཅིག་རུང་གཙོ་བོ་གཙོ་བོ་ར་རྒྱུ་དང་འབྲས་བུ་འདི་གཅིག་ར་ཨིན་མས་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་ག་དེ་སྦེ་བཀའ་སློབ་གནངམ་སྨོ་ཟེར་བ་ཅིན་ང་བཅས་རའི་མི་སེར་ཆ་ཁྱབ་གཅིག་མཐུན་དང་གཅིག་སྒྲིལ་དགོཔ་ཁག་ཆེ་ཟེར་དེ་སྦེ་ར་བཀའ་སློབ་གནངམ་མས་ཟེར་ཞུ་ནི་ལགས། གཅིག་མཐུན་དང་གཅིག་སྒྲིལ་བཟོ་དགོཔ་འདྲ་ཅིག་འབད་བ་ཅིན་ང་བཅས་ར་གི་ཆོས་དང་སྲིད་གཉིས་ལས་བརྟེན་ཏེ་སྦེ་རིམ་པ་བཞིན་དུ་ང་བཅས་ར་གི་ལྟ་བ་སྒོམ་པ་སྤྱོད་པ་གསུམ་འདི་ཅོག་འཐདཔ་སྦེ་ལག་ལེན་འཐབ་ཚུགས་པ་ཅིན་འབྱུང་ནི་ཨིན་མས་ཟེར། ད་ད་རིས་ང་བཅས་ར་རྒྱལ་ཡོངས་དུས་ཆེན་ཐེངས་112པ་འདི་བརྩི་སྲུང་ཞུ་ནི་གི་དོན་དག་ལུ་ཆོས་ཕྱོགས་ཀྱི་ཁ་ཐུག་ལས་འདི་གི་གོ་བ་གསལ་བཤད་ཅིག་ཏེ་ཕུལ་ནི་གི་དོན་དག་ལུ་སྦེ་ང་ར་ནཱ་འབྲུག་མི་ཡོངས་ཀྱི་སྐུ་མདུན་ལུ་བཅར་ཚུགསཔ་སྦེ་ཏེ་གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི་ལགས། ད་མ་པ་དེ་བཟུམ་མའི་གི་གོ་བ་གསལ་བཤད་ཏེ་ཕུལ་ནི་འདི་ལུ་ཏེ་ཤེས་ཚད་ཏེ་ལྕོགས་གྲུབ་ཉམས་མྱོང་ཏེ་ལེ་ཤ་ཚང་དགོ་པས། ད་ང་ར་ལུ་དེ་བཟུམ་ཚུན་ཚོད་ཀྱི་ཏེ་ཁྱད་ཆོས་མ་ཚང་སྟེ་ར་འབད་ས་ཅིག་རུང་ར་ཏེ་དེ་སྦེ་ཞུ་ནི་གི་ཏེ་འགན་ཁུར་འདི་མ་པ་ལས་ར་ང་བཅས་ར་ཏེ་ཆོས་ཕྱོགས་ཀྱི་ཁ་ཐུག་ལུ་ཕོགཔ་ཨིནམ་ལས་བརྟེན་ཏེ་ཆོས་ཀྱི་ཁ་ཐུག་ལས་སྦེ་ཏེ་བཤད་དེ་ཏེ་གོ་བ་གསལ་ཏེ་གི་སྦེ་ལགས། ཏེ་ང་ནཱ་ལས་མར་བཤད་དགོ་པས་ཟེརཝ་ད་ཏེ་དེ་གི་གོ་སྐབས་བཟུམ་ཅིག་སྦེ་ཏེ་རང་གིས་ལེན་ཏེ་གི་སྦེ་ཏེ་ནཱ་ལས་མར་དེ་སྦེ་ཕུལ་གེ་ཟེར་ཞུ་ནི་ལགས། ལགས། ད་རྩ་བ་ར་ང་བཅས་ད་རྒྱལ་ཡོངས་དུས་ཆེན་ཐེངས་112པ་འདི་ཏེ་བརྩི་སྲུང་ཞུ་ནི་སྦེ་འབདཝ་ད་གཞི་འདི་ང་བཅས་ཏེ་རྒྱལ་ཡོངས་དུས་ཆེན་འགོ་བཞག་སྟེ་གི་སྦེ་ཏེ་དེ་དང་བསྟུན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་སྔོན་ཏེ་དང་ཕུ་བསྐལ་པ་ཆགས་པའི་གི་དུས་ལས་ར་འགོ་བཟུང་ད་རེས་ཚུན་ཚོད་ཀྱི་ནང་འཁོད་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ག་ཅི་བཟུམ་ཅིག་ལུ་གནས་ཏེ་འདུག་ག། དེ་གི་ནང་གསེས་ནང་ལུ་ཏེ་འགྱུར་བ་འདི་ཚུ་ང་བཅས་ར་མི་རབས་ལས་མི་རབས་དེ་བཟུམ་སྦེ་དཔོན་བརྒྱུད་པ་ལས་བརྒྱུད་པ་ཅིག་སྟེ་གི་སྦེ་ཏེ་ག་དེ་སྦེ་འགྱུར་བ་སོང་ཡི་ག། ཏེ་དེ་ཚུ་ཏེ་ང་ར་རྐྱངམ་གཅིག་གིས་མནོ་བསམ་བཏང་ང་ར་རྐྱངམ་གཅིག་གིས་ཏེ་ཁ་འདི་གུ་ལུ་ཏེ་དཔྱད་བཀོད་དེ་གི་སྦེ་ཏེ་ཞུ་ནི་སྦེ་མེན་པར་གཙོ་བོ་དེ་ར་ཏེ་རོགས་སངས་རྒྱས་ཀྱི་གསུང་རབ་འདུག། དེ་ལས་མཁས་པའི་གི་བསྟན་བཅོས་འདུག། དེ་ལས་ཁུངས་ཐུབ་ཡིད་ཆེས་ཚུགས་པའི་གི་ཏེ་རྒྱལ་རབས་འདི་ཚུ་འདུག། ད་ཨ་ནི་ཚུ་ནང་ལས་ཏེ་ང་བཅས་ར་གིས་དུམ་གྲ་རེ་ལྷག་ད་དེ་ལས་ཏེ་རྒན་ཤོས་གནམ་མེད་ས་མེད་ཏེ་ཡིད་ཆེས་ཏོག་ཏོ་ཚུ་ལས་ཏེ་དེ་གི་ལོ་རྒྱུས་འདི་ཚུ་ཉན་ད་སྦེ་ཏེ་ག་ར་བཅུད་བསྡུ་བསྡུ་གི་སྦེ་ཞུ་དགོ་པས་ལགས། ལགས། ད་ང་བཅས་རའི་འབྲུག་རྒྱལ་ཁབ་བཟུམ་ཅིག་ལུ་གཞི་བཞག་འགྱོ་ཅི་འབད་བ་ཅིན་ད་ཅི་ནཱ་ལས་གསུངས་དོ་བཟུམ་སྦེ་ར་ཨིན་པས། ཏེ་ཧེ་མ་ལྷོ་མོན་ཟེར་ལྷོ་རོང་པ་ཚུ་མ་གཏོགས་ཅིག་གུ་ལུ་ཏེ་འབྲུག་རྒྱལ་ཁབ་ཟེར་བའི་གི་མཚན་ཆགས་མ་ཚུགས་པས་ལགས། ད་ཧེ་མ་ར་སངས་རྒྱས་ཤཱཀྱ་ཐུབ་པ་ཏེ་རྒྱ་གར་རྡོ་རྗེ་གདན་ལུ་བྱོན་ཏེ་ཆོས་ཀྱི་འཁོར་ལོ་འདི་ཚུ་བསྐོར་འབད་འབད་མ་འབད་བའི་གི་ཧེ་མ་ལས་ར་ཏེ་ང་བཅས་རའི་གི་རྒྱལ་ཁབ་འདི་སངས་རྒྱས་དང་བྱང་ཆུབ་སེམས་དཔའི་གི་མཛད་པ་སྟོན་སའི་གི་ཏེ་ས་གོ་གནམ་མེད་ས་མེད་ཏེ་བྱིན་རླབས་ཅན་ཅིག་སྦེ་ཆགས་ཏེ་ཡོད་པའི་གི་ལོ་རྒྱུས་ང་བཅས་ར་རྒྱལ་རབས་ཡིག་ཆ་ཚུ་ནང་ལུ་ཆོས་འབྱུང་ཚུ་ནང་ལུ་འཁོད་དེ་འདུག་ལགས། ལགས། ཏེ་སངས་རྒྱས་དང་བྱང་ཆུབ་སེམས་དཔའ་ལེ་ཤ་ཅིག་ང་བཅས་ར་ད་ལྟོ་གི་ཏེ་འབྲུག་རྒྱལ་ཁབ་ཀྱི་ས་གོ་འདི་ནང་ལུ་བྱོན། མ་དག་པའི་གི་ཏེ་སྐྱེ་བ་རི་དྭགས་སེམས་ཅན་གྱི་སྐྱེ་བ་འདི་ཚུ་བཞེས་ཞིནམ་ད་སྦེ་བྱང་ཆུབ་སེམས་དཔའི་གི་མཛད་པ་འདི་ཚུ་སྟོན། དེ་ལས་ཏེ་མཛད་པ་འདི་ཚུ་མཐར་ཕྱིན་ཚར་བའི་སྒང་ལས་ཏེ་ལ་ལུ་ཅིག་ཏེ་སངས་རྒྱས་ཏེ་གི་སྦེ་བྱོན། ལ་ལུ་ཅིག་ལུ་རི་དྭགས་སེམས་ཅན་ལས་ར་བྱང་ཆུབ་སེམས་དཔའི་གི་སྐྱེ་བ་ལུ་འགྱུར། ཏེ་དེ་ལས་མར་སྦེ་ཏེ་མི་རབས་ཆད་དེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་ཆ་ཁྱབ་ཀྱི་རྒྱུད་པ་འབད་སོ་ཅི་རུང་ག་ར་བྱང་ཆུབ་སེམས་དཔའི་གི་ཏེ་ཤ་དང་རུ་ཏོ་ལས་མར་སྦེ་ཆད་དེ་འོང་མི་གི་རྒྱུད་པ་གནམ་མེད་ས་མེད་གཙང་ཏོག་ཏོ། ལགས། མ་པ་མི་སེར་བརྒྱ་ཆ་ལས་བརྒྱ་ཆ་འདི་ཏེ་ག་ར་བྱང་ཆུབ་སེམས་དཔའི་གི་རྒྱུད་པ་འོང་ཟེར་ཏེ་ཞུ་མི་ཚུགས་པས། ཏེ་བརྒྱ་ཆ་60་70་དེ་ཅིག་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་བྱང་ཆུབ་སེམས་དཔའི་གི་ཏེ་མཛད་པ་འདི་ཚུ་སྟོན་ཚར་བའི་གི་ཤུལ་མ་ལུ་བྱང་ཆུབ་སེམས་དཔའ་འདི་ཚུ་ར་མི་རབས་ལས་མི་རབས་ཆད་དེ་གི་སྦེ་འོང་མི་གི་ཏེ་ང་བཅས་ར་མི་གི་ཕྱི་གི་ཆ་རྣམ་འབད་ས་ཅི་རུང་གནམ་མེད་ས་མེད་ས་རིམ་ཏེ་ཡིད་ཁར་འོང་ཏོག་ཏོ་གནམ་མེད་ས་མེད་འཇའ་ཆི་ཆི། ནང་གི་བསམ་སྤྱོད་ལས་བཅད་དེ་འབད་ས་ཅི་རུང་བསམ་སེམས་ཀྱི་གནམ་མེད་ས་མེད་བཟང་དྲགས། ད་ཨ་ནི་བཟུམ་སྦེ་བྱུང་མི་འདི་གཙོ་བོ་འདི་ར་བྱང་ཆུབ་སེམས་དཔའི་རྒྱུད་པ་ལས་ཆད་དེ་རྒྱུད་པ་ལས་མར་སྦེ་ཆད་དེ་འོངམ་ཨིན་མས་པ་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་གི་ཏེ་རྒྱལ་ཁབ་འདི་ནང་གི་ས་གོ་འདི་ནང་གི་གནས་སྟངས་འབད་ས་ཅི་རུང་ཏེ་ས་གཞི་ཡང་ག་ར་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་མཛད་པ་སྟོན་སའི་གི་ས་གོ་འབདཝ་ད་ཏེ་ས་གནམ་མེད་ས་མེད་བྱིན་གྱིས་བརླབས་པའི་གི་ས། ཤིང་འབད་ས་ཅི་རུང་ག་ར་ལྷ་ཤིང་། ཆུ་འབད་རུང་ག་ར་སྨན་ཆུང་བདུད་རྩི། དེ་བཟུམ་སྦེ་དེ་གི་བར་ན་ལུ་གནས་པའི་གི་ཏེ་རི་དྭགས་སེམས་ཅན་ཚུ་འབད་ས་ཅི་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ག་ར་ཏེ་བྱང་ཆུབ་སེམས་དཔའི་གི་རྣམ་འཕྲུལ་ཙང་ཙ་སྦེ་འབདཝ་ད་སྔོན་བསྐལ་པ་ཆགས་པའི་གི་དུས་ལས་ར་ང་བཅས་ར་གི་ས་གོ་འདི་ག་གི་མངའ་འོག་ལུ་ཡང་མ་སྡོད། ཏེ་རོགས་ལས་ཐབས་ཤེས་སྲིད་བྱུས་ཀྱིས་སྦེ་ཚུར་མ་ལེན། ཏེ་དམག་འཐབ་སྟེ་གི་སྦེ་ཆོག་ཆོག་མེད་མི་གི་ང་བཅས་ར་འཛམ་གླིང་རྒྱལ་ཁབ་མ་ཧིང་ཟེར་ཅིག་གི་སྦུག་ལུ་གནམ་མེད་ས་མེད་གཙང་ཏོག་ཏོ་སྦེ་རྣམ་དག་ཏོག་ཏོ་སྦེ་ཆགས་ཏེ་སྡོད་པའི་གི་ས་གོ་ཅིག་ཨིན་མས་པ་ལགས། ད་ཨ་ནི་འདི་ནང་ལུ་གནས་པའི་གི་སེམས་ཅན་ཆ་ཁྱབ་སྦེ་ཏེ་ག་ར་ད་དམ་པའི་ཆོས་ཀྱི་སྐལ་བ་ཡོད་མི་ཙང་ཙ་སྦེ་འབད་བའི་སྒང་ལས་ཏེ་དམ་པའི་ཆོས་འདི་འབད་ནི་གི་དོན་དག་ལུ་ཏེ་དེ་ནང་ལུ་སངས་རྒྱས་ཀྱི་བསྟན་པ་དར་དགོ་པས་སྨོ་ཤིག་ལགས། དེ་ལས་བླམ་འདི་ཚུ་ཡང་རིམ་པ་བཞིན་དུ་བྱོན་དགོ་པས། བླམ་འདི་ཚུ་གིས་ཆོས་གསུང་དགོ་པས་འབདཝ་ད་དེ་ལས་རིམ་པ་བཞིན་དུ་ད་དུས་རབས་བདུན་པ་བརྒྱད་པ་ཅིག་གི་སྐོར་ཆ་ལས་མར་ཏེ་དེ་ལས་ཨོ་རྒྱན་གུ་རུ་རིན་པོ་ཆེ་བྱོན། ལགས། དེ་ལས་ས་གོ་འདི་ནང་ལུ་ཡོད་པའི་གི་ཏེ་འདྲེ་སྲིན་བདུད་འདི་ཚུ་ཏེ་ག་ར་དམ་འོག་ལུ་བཙུགས། གཏེར་ལེ་ཤ་ཅིག་ཏེ་བཙུགས་ཏེ་གི་སྦེ་གནང་། དེ་ལས་གནས་ལེ་ཤ་ཅིག་ཏེ་དེ་ལས་བྱིན་རླབས་མཛད། ཐ་ན་ཁོ་རའི་གི་ཏེ་སྐུ་གཟུགས་ཀྱི་ལགས། ཏེ་སྐུ་པར་ཚུན་ཚོད་ཏེ་ག་ར་ཏེ་མ་འོངས་པའི་གི་ཕྱག་དང་མཆོད་པའི་གི་རྟེན་སྦེ་བཞག་གནང་སྦེ་སྦེ། ཏེ་ཨ་ནི་བཟུམ་ཚུན་ཚོད་ཨོ་རྒྱན་གུ་རུ་རིན་པོ་ཆེ་གིས་ང་བཅས་རའི་གི་ས་གོ་འདི་མདོར་བསྡུ་བ་ཅིན་སྦས་གནས་ཁྱད་པར་ཅན་སྦེ་བྱིན་གྱིས་བརླབས་གནང་ནུག་ལགས། དེ་ལས་དེ་བཟུམ་སྦེ་ཆོས་རྒྱལ་སྲོང་བཙན་སྒམ་པོ་བྱོན། ཏེ་བུམ་ཐང་བྱམས་པ་ལྷ་ཁང་བཞེངས། དེ་ལས་སྤ་རོ་སྐྱིད་ཆུ་ལྷ་ཁང་འདི་ཚུ་བཞེངས། ནང་རྟེན་ཏེ་ཇོ་བོ་གནམ་མེད་ས་མེད་རྩ་ཅན་འདི་ཚུ་བཙུགས་གནང་། དེ་ལུ་བརྟེན་ཏེ་གི་སྦེ་ཏེ་སངས་རྒྱས་ཀྱི་བསྟན་པ་གནམ་མེད་ས་མེད་ཏེ་སྤེལ། སེམས་ཅན་ལུ་ཏེ་ཆོས་ཀྱི་ལམ་སྲོལ་འདི་ཚུ་བཙུགས་གནང་། ལགས། སེམས་ཅན་ག་ར་ཏེ་ཆོས་ལུ་དད་པ་མོས་གུས་སྐྱེ་ཞིནམ་སོང་། ལགས། སྦེ་སྦེ་ཏེ་ད་ལས་མར་ཏེ་བླམ་འདི་ཚུ་རིམ་པ་བཞིན་དུ་བྱོན། ཏེ་ཆོས་འདི་ཚུ་རིམ་པ་བཞིན་དུ་དར་ཏེ་ར་འོང་ནུག་ལགས། ལགས། དེ་ལས་ཨ་ནི་དང་འདྲཝ་སྦེ་ཏེ་ང་བཅས་ར་ངེས་དོན་གྲུབ་པའི་ཤིང་རྟ་ཆེན་པོ་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དྲི་མེད་འོད་ཟེར། ལགས་སོ། ཏེ་རྫོགས་པ་ཆེན་པོའི་གི་ཏེ་བླ་མ་གནམ་མེད་ས་མེད་རྩ་ཅན་ཨིན་པས། ཏེ་བླ་མ་ཏེ་ཀུན་མཁྱེན་ཀློང་ཆེན་རབ་འབྱམས་ཡང་ང་བཅས་ར་གི་ཏེ་ས་གོ་འདི་ནང་ལུ་བྱོན། དེ་ལས་ཏེ་གླིང་བརྒྱད་ཀྱིས་གཙོས་པའི་གི་ཏེ་གདན་ས་ལེ་ཤ་ཅིག་བཏབ། རྫོགས་པ་ཆེན་པོའི་གི་ཏེ་བཀའ་ཆོས་འདི་ཚུ་གནང་། ཆོས་ལེ་ཤ་སྤེལ། དེ་གིས་སེམས་ཅན་འདི་ཚུ་ག་ར་བདེ་བ་ལུ་བཀོད་དེ་གི་སྦེ་ད་ཨ་ནི་བཟུམ་སྦེ་མཛད་དེ་གི་སྦེ་ར་འོང་ནུག་པ་ལགས། རིམ་པ་བཞིན། ལགས་ལགས། ཏེ་ཨིན་ས་ཅི་རུང་ཏེ་དེ་གི་སྐབས་ནང་ལུ་ད་སངས་རྒྱས་ཀྱི་བསྟན་པ་འདི་དར། དེ་ལས་དགེ་འདུན་གྱི་སྡེ་དེ་ལས་གདན་ས་ལེ་ཤ་ཅིག་བཅགས་སྦེ་སྦེ་འབདཝ་མ་གཏོགས་ཆོས་སྲིད་ལུགས་གཉིས་ཀྱི་འཁོར་ལོ་འདི་བསྒྱུར་ཞིནམ་ལས་ང་བཅས་ར་མི་སེར་གཅིག་སྒྲིལ་ལམ་ལུགས་ཡང་གཅིག་མཐུན། དེ་དང་ཟེར་འབད་མི་གི་ཏཱ་བླ་མ་གི་དབུ་ཁྲིདཔ་འདི་བྱང་ཆུབ་སེམས་དཔའི་གི་རྣམ་འཕྲུལ་ཏེ་གནམ་མེད་ས་མེད་བཟང་པོ་ཅིག་ཏེ་དེ་གི་སྐབས་ནང་ཏེ་བྱུང་ནི་གི་ལུང་བསྟན་དེ་ལུ་མ་བབས་པས་ལགས། ད་སངས་རྒྱས་ཀྱི་བསྟན་པ་ག་དེམ་ཅིག་ར་དར་ག་དེམ་ཅིག་ར་དར་ཞིང་རྒྱས་ཏེ་ར་འབད་ས་ཅི་རུང་ར་སེམས་ཅན་ལུ་ཆོས་ཀྱི་སྒོ་ལས་སྦེ་ཏེ་བདེ་སྐྱིད་ཐོབ་སྟེ་ར་འབད་ས་ཅི་རུང་ར་གཙོ་བོ་ར་ང་བཅས་ར་རྒྱལ་ཁབ་འདི་ལྷོ་མོན་པ་ལྷོ་རོང་པ་ཟེརཝ་མ་གཏོགས་གཅིག་གྱུར་དང་གཅིག་སྒྲིལ་འདི་དེའི་སྐབས་ནང་ལུ་ཏེ་བཟོ་ནི་གི་དུས་ལུ་མ་བབས་པས་སྨོ་ཤིག་ལགས། དེ་ཅོག་ར་འཐདཔ་སྦེ་ར་ཏེ་གཏེར་སྟོན་གྱི་རྒྱལ་པོ་ཡང་ཏེ་ལེ་ཤ་ཅིག་ར་བྱོན། ཏེ་གཏེར་སྟོན་རྒྱལ་པོ་རྣམ་པ་ལྔ་ཡི་གི་གྲས་ལས་གཏེར་སྟོན་པདྨ་གླིང་པ་བྱོན། གདུང་རབས་ཡང་ལེ་ཤ་ཅིག་སྤེལ། དེ་ལས་པད་གླིང་གི་ཆོས་འཁོར་ཡང་ལེ་ཤ་ཅིག་སྤེལ། དེ་ལས་གཏེར་ཡང་ལེ་ཤ་ཅིག་བཞེས། དེ་ལུ་བརྟེན་ཏེ་གིས་སྦེ་ང་བཅས་ར་ལྷོ་མོན་པའི་གི་ཡུལ་འདི་ནང་ལུ་ཏེ་སངས་རྒྱས་ཀྱི་བསྟན་པ་གནམ་མེད་ས་མེད་དར་ཁྱབ་སོང་། སེམས་ཅན་ལུ་ཏེ་བདེ་སྐྱིད་ཀྱི་རྩ་བ་བཙུགས་གནང་ནུག། དེ་ར་འབད་ས་ཅིག་རུང་ད་ལྟོ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་ཟེར་བརྩི་སྲུང་ཞུ་དོ་ཡོད་དོ་བཟུམ་སྦེ་ག་ར་གཅིག་སྒྲིལ་དང་གཅིག་མཐུན་བཟོ་ཞིནམ་ལས་བདེ་སྐྱིད་ཀྱི་རྩ་བ་སྒྲིང་སྒྲི་ཅིག་ཏེ་དེ་གི་སྐབས་ནང་ལས་ཏེ་བཙུགས་ནི་གི་ལུང་བསྟན་འདི་ཚུ་ཏེ་དུས་ལུ་མ་བབས་པས་ཟེར་ཞུ་ནི་ལགས། ཏེ་དེ་ཅོག་ར་འཐདཔ་སྦེ་ར་ཏེ་དེ་ལས་ད་བླམ་རེ་རེ་བཞིན་དུ་མཚན་བཏོན་པ་ཅིན་བཏོན་ཡང་མི་ཚར། དེ་ལས་ཏེ་ད་གྲུབ་ཐོབ་ཐང་སྟོང་རྒྱལ་པོ་ཡང་བྱོན་ནུག། ཁོ་གིས་ཏེ་གཏེར་གྱི་སྒོ་ལས་སྦེ་བསྟན་པ་ལེ་ཤ་ཅིག་སྤེལ་ནུག། དེ་བཟུམ་སྦེ་ཏེ་དགེ་ལུགས་ཕྱོགས་ཀྱི་ཁ་ཐུག་ལས་མར་གྱི་བླ་མ་གཉན་ནི་མ་བླ་མ་དགེ་འདུན་པ་བླ་མ་ཤིང་རྟ་པ་ཟེར་མི་ཚུ་ཡང་བྱོན། རོགས་ད་རེས་ནངས་པ་ང་བཅས་ར་གཡུས་སྒོ་རེ་རེ་ནང་ལྷ་ཁང་རེ་རེ་འདུག། ཨ་ནི་ཚུ་ག་ར་བླམ་འདི་ཚུ་བྱོན་ཏེ་གིས་སྦེ་ཏེ་གདན་ས་བཅགས། དེ་ལས་ཆོས་བརྒྱུད་སྤེལ་སྦེ་སྦེ་ཏེ་སེམས་ཅན་མ་པ་ཆོས་ཀྱི་སྒོ་ལས་བདེ་བ་ལུ་ཏེ་བཀོད་ནུག་ལགས། ལགས། ཨ་ནི་ཅོག་ར་འཐདཔ་སྦེ་ང་བཅས་ར་ས་སྐྱ་གི་བླ་མ་འཕྲིན་ལས་རབ་དབྱངས་ཟེར་མི་ཅིག་བྱོན་ནུག། དེ་གིས་གདན་ས་ཁག་ལེ་ཤ་ཅིག་བཏབ། ཆོས་བརྒྱུད་སྤེལ། ཏེ་མི་སེར་བདེ་བ་ལུ་བཀོད་ནུག་ལགས། བཀོད་དེ་ར་འབད་ས་ཅིག་རུང་ར་དུས་ད་རེས་ནངས་པ་བཟུམ་སྦེ་ཆོས་སྲིད་གདུགས་དཀར་གཅིག་གི་མངའ་འོག་ལུ་གཅིག་མཐུན་དང་གཅིག་སྒྲིལ་ཅིག་བཟོ་སྟེ་གིས་སྦེ་བདེ་སྐྱིད་ཀྱི་གཞི་འགྱམ་འདི་སྒྲིང་སྒྲི་ཅིག་དེའི་སྐབས་ལས་ཏེ་བཙུགས་ནི་གི་ལུང་བསྟན་མ་བབས་པས་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་བརྒྱུད་པ་ལས་མར་ཏེ་ཕ་ཇོ་འབྲུག་སྒོམ་ཞིག་བྱོན་ནུག། ལགས། ཏེ་ཕ་ཇོ་འབྲུག་སྒོམ་ཞིག་བྱོན་ཏེ་ར་འབད་ས་ཅིག་རུང་ར་ཏེ་ཁོ་ར་གི་ཁ་ཐུག་ལས་ཏེ་འབྲུག་པའི་གི་བསྟན་པ་འདི་སྤེལ། ཏེ་འབྲུག་པའི་གི་རྒྱལ་མཚན་བཙུགས། སྦེ་སྦེ་གདན་ས་ལེ་ཤ་ཅིག་ཕྱག་བཏབ་གནང་སྟེ་ར་འབད་ས་ཅིག་རུང་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་ནི་གི་ལགས། ལུང་བསྟན་འདི་ཁོ་ལུ་ཡང་མ་བབས་པས་སྨོ་ཤིག་ལགས། དེ་ལས་དེ་བཟུམ་སྦེ་རྒྱལ་བ་ལོ་རས་གྲགས་པ་དབང་ཕྱུག་བྱོན་ནུག། དེ་ལས་རྒྱལ་དབང་ཀུན་དགའ་དཔལ་འབྱོར། དེ་བཟུམ་སྦེ་ཆོས་རྗེ་འབྲུག་པ་ཀུན་ལེགས། ངག་དབང་ཆོས་རྒྱལ་ལ་སོགས་པའི་གི་བླ་མ་ལེ་ཤ་ཅིག་བྱོན། དེ་ཚུ་གིས་གཙོ་བོ་འདི་མ་པ་སངས་རྒྱས་ཀྱི་བསྟན་པ་སྤེལ། ཏེ་ལྷོ་ལུང་པའི་གི་མི་སེར་ཆ་ཁྱབ་ག་ར་ཏེ་དམ་པའི་ཆོས་ཀྱི་སྐལ་བ་དང་ལས་འཕྲོ་ཡོད་མི་ཙང་ཙང་ཨིན་ཟེར། ཏེ་ཆོས་སྤེལ་ནི་གི་དོན་དག་ལུ་ར་བྱོན་ནུག་པ། དེ་འབདཝ་ད་ཏེ་གཅིག་མཐུན་དང་གཅིག་སྒྲིལ་འདི་བླ་མ་ག་ཅི་བཟུམ་ཅིག་བྱོན་ཏེ་ར་འབད་ས་ཅིག་རུང་ར་འདི་བཟོ་ནི་གི་ལུང་བསྟན་འདི་རྩ་དང་སྤུ་ལས་ར་ཏེ་ལགས། གསུང་རབ་རྒྱལ་རབས་ཡིག་ཆ་ག་ཅི་ནང་མཇལ་ཏེ་འབད་ས་ཅིག་རུང་ར་ཏེ་དེ་ཚུ་རྩ་ལས་ར་དུས་ལུ་བབ་མ་ཚུགས་པས་ཟེར་ཞུ་ནི། ལགས། ལགས། ལགས་སོ། བཀའ་དྲིན་ཆེ། ད་འཕྲོ་མཐུད་དེ་ཞུ་དགོ་པས། ལགས། ད་ང་རའི་ཁ་ཐུག་ལས་དྲི་བ་ཅིག་ཞུ་གེ་ལགས། ལགས། ལགས་སོ་ལགས། ད་ལྟོ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་སྔོན་གོང་གི་གནས་སྟངས་འདི་ག་དེ་སྦེ་ཞུ་ཡི་ག། ཏེ་དེ་བཟུམ་སྦེ་ར་ཏེ་ད་ཅི་ཁ་ལུ་རིམ་པ་བཞིན་དུ་སྦེ་ཏེ་འོང་མི་ག་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སངས་རྒྱས་དང་བྱང་ཆུབ་སེམས་དཔའ་གི་རྣམ་འཕྲུལ་འདི་ཧེ་མ་ལས་ཡོད་པའི་གི་ཏེ་ནཱ་གིས་གསུངས་གནང་མི་གིས་མ་ཚད་ཏེ་དེ་གི་ཤུལ་ལས་ང་བཅས་ར་གི་ལུང་བསྟན་དང་འཁྲིལ་ཏེ་སྦེ་སངས་རྒྱས་གཉིས་པ་གུ་རུ་རིན་པོ་ཆེ་བྱོན། ཏེ་གཏམ་མིག་རྩ་མེད་མེད་པ་ཏེ་ག་ར་བྱིན་གྱིས་བརླབས་གནང་མི་གི་ཁར་གསང་སྔགས་ཀྱི་ཆོས་འདི་ཚུ་རིམ་པ་བཞིན་དུ་སྦེ་ང་བཅས་ར་གི་ལྷོ་མོན་གྱི་མི་སེར་ཆ་ཁྱབ་ལུ་གནང་མི་གི་ལོ་རྒྱུས་སྦེ་གསུངས་གནང་མི་གི་ཁར་ལུ་རིམ་པ་བཞིན་དུ་སྦེ་ང་བཅས་ར་གི་ལུང་བསྟན་དང་འཁྲིལ་ཏེ་སྦེ་ང་བཅས་རའི་རྒྱལ་ཁབ་འདི་དུམ་བུ་གཅིག་ཏུ་ག་དེ་སྦེ་བཟོ་གནང་ཡི་ག་རིམ་པ་བཞིན་དུ་དེ་སྦེ་གསུངས་གནང་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ཏེ་དེ་བཟུམ་སྦེ་ར་ང་བཅས་ར་གི་ག་གིས་མནོ་བསམ་བཏང་སྟེ་འབད་ས་ཅིག་རུང་ཏེ་ག་དེ་སྦེ་འབད་དེ་འབད་ས་ཅིག་རུང་ཏེ་གཙོ་བོ་གཙོ་བོ་ར་ང་བཅས་ཀྱི་གཅིག་མཐུན་དང་གཅིག་སྒྲིལ་འདི་དགོཔ་ཁག་ཆེ་ཟེར། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་མས། དེ་བཟུམ་སྦེ་ར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་དང་ང་བཅས་རའི་སྔོན་གོང་གི་བླ་མ་ཆ་ཁྱབ་ཀྱི་ཐུགས་བཞེད་གནང་ཐངས་དང་ཕྱག་ལཱ་གནང་ཐངས་འདི་དེ་སྦེ་ར་ཨིན་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ལགས་སོ་ལགས། འཕྲོ་མཐུད་དེ་སྦེ་ར་གསུང་བཀའ་དྲིན་ཆེ་ལགས། ག་ཅི་ར་འབད་ས་ཅིག་རུང་མ་པ་ལུང་བསྟན་ཅིག་དུས་ལུ་བབ་དགོ་པས་ལགས། ཏེ་ལུང་བསྟན་འདི་དུས་ལུ་མ་བབ་འགྱོ་ཅི་འབད་བ་ཅིན་བླམ་ག་དེམ་ཅིག་རྩ་ཆེ་རུང་སྨོ་ལགས། ཡི་དམ་ག་དེམ་ཅིག་དངོས་གྲུབ་ཆེ་རུང་ཆོས་སྐྱོང་ག་དེམ་ཅིག་མཐུ་རྩལ་ཆེ་སྟེ་འབད་ས་ཅིག་རུང་ར་གདུལ་བྱ་འདི་དུས་ལུ་བབ་མི་ཚུགས་པས་ལགས། ད་ང་བཅས་ར་གི་ད་ལྷོ་མོན་ཁ་བཞི་གི་རྒྱལ་ཁབ་འདི་མ་པ་ལས་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་བསམ་གྱིས་མ་ཁྱབ་ཅིག་བྱོན། གཞལ་མེད་ཀྱི་ཁང་ཞིང་ཁམས་བཟུམ་ཅིག་ལུ་སྤྲུལ་ཞིནམ་ད་སྦེ་དེ་གི་ནང་ན་ཡོད་པའི་གི་སེམས་ཅན་འདི་ཚུ་ག་ར་ཏེ་དམ་པའི་ཆོས་ཀྱི་ལས་འཕྲོ་དང་སྐལ་བ་ཡོད་མི་ཙང་ཙང་འབདཝ་ད་ལུ་དེ་གདུལ་བྱ་སྦེ་བཟུང་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་གི་ལྟག་ལས་ཀྱི་ཏེ་དབུ་ཁྲིདཔ་འདི་ཨིན་ཅི་མིན་ཅི་ལུང་བསྟན་གྱིས་བབ་དགོ་པས་ལགས། ད་ཏེ་ད་ཅི་ཡར་གོང་ལས་མར་ཏེ་གོ་རིམ་བཞིན་དུ་སྦེ་ཞུ་དོ་བཟུམ་སྦེ་ཏེ་ད་བླ་མ་ག་དེམ་ཅིག་བྱོན་ཏེ་འབད་ས་ཅིག་རུང་ར་ཏེ་ཆོས་སྲིད་གདུགས་དཀར་གཅིག་གི་མངའ་འོག་ལུ་བཙུགས་ཏེ་གིས་སྦེ་ཏེ་གཅིག་སྒྲིལ་བཟོ་ནི་གི་ལུང་བསྟན་འདི་མ་བབ་པས་ལགས། ལགས། ད་ནམ་ཏེ་དེ་བཟུམ་སྦེ་གི་ཏེ་དུས་ཚོད་ཅིག་ཆགས་ནུག་ག་ཟེར་བ་ཅིན་ལགས། ད་ནམ་དེ་སྦེ་ཏེ་གཅིག་སྒྲིལ་སྦེ་བཟོ་ནུག་ག་ཟེར་བ་ཅིན་ད་དང་པ་ར་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་གནང་ནུག་ལགས། རི་བོ་གླང་ཆེན་འདྲ་ཡི་སྣ་སྟེང་ན། སྐྱེས་བུ་རྣམས་ཀྱི་ཞེས་བྱའི་སེང་ཆེན་བྱོན་ཟེར། རི་གླང་ཆེན་བཟུམ་སྦེ་གི་ཧ་པ་གུ་ལུ་སྐྱེས་བུ་དམ་པ་རྣམ་རྒྱལ་ཟེར་མི་ཅིག་འོང་ཞིནམ་ལས་གདན་ས་བཅག་འོང་། ཨ་ནི་འདི་གིས་འབདན་ལྷོ་མོན་ཁ་བཞི་འདི་སྔར་དང་མ་འདྲ་བའི་གི་སྣང་བ་གསརཔ་ཅིག་བྱིན་ཞིནམ་ལས་གཅིག་མཚུངས་དང་གཅིག་སྒྲིལ་འདི་བཟོ་འོང་ཟེར། དེ་བཟུམ་སྦེ་ར་དགོངས་འདུས་ཀྱི་ཆོས་སྐོར་ཚུ་ནང་ལས་ནམ་མཁའི་སྙིང་པོ་རང་ཡུལ་འབྲུག་གི་མཚན། ང་གིས་མེན་ཅིན་ལྷོ་རོང་ཆོས་སུ་བྱོན་ཟེརཝ་ད་ཏེ་ཧེ་མ་ལྷོ་རོང་པ་ཨིན་མས། ལྷོ་རོང་པའི་གི་ཆོས་སུ་བྱོན་ཞིནམ་ལས་ཁོ་གིས་བདེ་སྐྱིད་ཀྱི་རྩ་བ་བཙུགས་ཟེར་ལགས། དེ་བཟུམ་སྦེ་ར་ང་གིས་མེན་ཅིན་གྲང་ངར་དྲོ་པ་འདི། མོན་ཁྲི་བཟུང་ནས་བོད་ཕྲུག་སུད་སུ་འགྱུར་ཟེར། ལྷོ་མོན་པའི་གི་ཡུལ་ནང་སོང་ཞིནམ་ལས་གསེར་གྱི་ཁྲི་བཟུང་སྟེ་གི་སྦེ་ཁྲི་གུ་ལུ་བཞུགས་ཞིནམ་ད་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་སྤེལ་འོང་ཟེར་བའི་གི་ལུང་བསྟན་ལེ་ཤ་ཅིག་རྣམ་པ་ལུ་སྟོན་ཏེ་གི་སྦེ་བྱོན་པའི་གི་སྐྱེས་བུ་དམ་པ། དེ་བཟུམ་སྦེ་དཔལ་ཡེ་ཤེས་མགོན་པོ་གིས་འབད་ས་ཅིག་རུང་བོད་གངས་ཅན་གྱི་ལྗོངས་ནང་སངས་རྒྱས་ཀྱི་བསྟན་པ་ག་དེམ་ཅིག་དར་ཞིང་རྒྱས་ཏེ་འབད་ས་ཅིག་རུང་ར་ད་སངས་རྒྱས་ཀྱི་བསྟན་པ་འདི་མ་འོངས་པ་ནང་ལུ་ང་བཅས་ར་ཏེ་ལྷོ་ལུང་པའི་གི་ཡུལ་འདི་ནང་དར་ནི་གི་ལུང་བསྟན། ལགས། ཧེ་མ་ལས་ར་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཕ་ཇོ་འབྲུག་སྒོམ་ཞིག་པོ་ལུ་མ་འོངས་པ་ན་དབུས་གཙང་ལྗོངས་རྣམས་སུ། སངས་རྒྱས་བསྟན་པ་མི་འབྱུང་ལྷོ་རོང་དེར་ཟེར། ཏེ་བོད་ལུ་སངས་རྒྱས་ཀྱི་བསྟན་པ་ཡུན་རིངམོ་སྦེ་གནས་ནི་གི་ཏེ་གནས་ཚད་མེད། ལྷོ་རོང་པའི་གི་ཡུལ་འདི་ནང་ལུ་གནས་འོང་ཟེར་བའི་གི་ལུང་བསྟན། ལྷག་པར་དུ་ཡེ་ཤེས་མགོན་པོ་གིས་ཏེ་ལུང་བསྟན་འདི་ཚུ་བསྐུལ་མ་འདི་ཚུ་ལོག་ཅི་ལོག་ཅི་ལོག་ཅི་ཞུ་བ་ལས་བརྟེན་ཏེ་གི་སྦེ་ལགས། མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་བདུད་འཇོམས་རྡོ་རྗེ་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་དགུང་ལོ་23གྱི་བཞེས་པའི་གི་ལོ་མེ་འབྲུག་གི་ལོ་ལུ་ཏེ་ལུང་བསྟན་འདི་ཚུ་ག་ར་དུས་ལུ་བབ་པ་ལས་བརྟེན་ལྷོ་མོན་ཁ་བཞིའི་མི་སེར་ཆ་ཁྱབ་ཀྱི་སྤྱི་མཐུན་གྱི་བསོད་ནམས་འདི་ལོ་ཐོག་བཟུམ་ཅིག་འབད་བ་ཅིན་ཚོགས་ར་ཚོགས་པ་ལས་བརྟེན་ཏེ་ག་ར་དུས་ལུ་བབ་ད་ལུ་ཏེ་ལྷོ་མོན་ཁ་བཞི་གི་ཏེ་ས་གོ་འདི་ནང་ལུ་བྱོན། བྱོན་ནི་འབད་བའི་སྒང་ལས་ར་ང་བཅས་ར་ནང་གི་མི་སེར་ཆ་ཁྱབ་གནམ་མེད་ས་མེད་དགའ་དྲགས། པའོ་ད་མེན་ཏེ་བོད་ལས་མར་ལུ་ལགས། ཧེ་མ་ལས་བྱོན་ར་མ་བྱོན་མི་གི་བླམ་གནམ་མེད་ས་མེད་རྩ་ཆེ་དྲགས་ཅིག་བྱོན་ནི་འབད་དོ་ལགས་ཟེར། ཁོ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་ཟུང་དུ་འཇུག་པའི་གི་སྤྲུལ་པ་ཨིན་ལོ་ཟེར། ཁོ་ལུ་དགྲ་ཐབས་ཀྱིས་བཏུལ་ནི་དང་གཉེན་བྱམས་ཀྱིས་སྐྱོང་ནི་མ་བཏུབ་པར་སྦེ་བསྟན་སྲིད་ལུ་གནོད་པའི་གི་ལཱ་འབད་བ་ཅིན་དེ་ཚུ་དྲག་པོ་ཚར་གཅོད་ཀྱི་སྒོ་ལས་སྦེ་རྗེས་སུ་བཟུང་ཚུགས་ནི། ཏེ་ཆོས་དང་མཐུན་པ་སྦེ་འབད་བ་ཅིན་ཏེ་ཞི་བའི་ཐབས་ལམ་གྱི་སྒོ་ལས་སྦེ་བྱང་ཆུབ་ཀྱི་ལམ་ལུ་བཀོད་ཚུགས་པའི་གི་ཐབས་ལམ་གནམ་མེད་ས་མེད་མཁས་དྲགས་ཅིག་ཨིན་ལོ་ཟེར། ལྷག་པར་དུ་ཁོ་གིས་ཏེ་དུས་ཚོད་དང་བསྟུན་ཏེ་གི་སྦེ་འཛིན་སྐྱོང་འཐབ་སྟེ་གི་སྦེ་ལམ་ལུགས་སྲོལ་འདི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་བཙུགས་ཚུགས་པའི་གི་ཏེ་སྐྱེས་བུ་མ་འདྲཝ་ཅིག་ཨིན་ལོ་ཟེར་བའི་གི་གཏམ་སྙན་གྲགས་འདི་ལྷོ་མོན་ཁ་བཞི་གི་ས་གོ་འདི་ནང་ལུ་ཁྱབ་སྟེ་འགྱོ་བའི་སྒང་ལས་ཞབས་དྲུང་རིན་པོ་ཆེ་ཡར་ལས་མར་མ་བྱོན་པའི་སྒང་ལས་ར་ནང་ལུ་གཏམ་གྱི་སྙན་གྲགས་འདི་ཚུ་ཁྱབ་སྦེ་སྦེ་ཏེ་ཡར་ལས་མར་བྱོན་སྤང་རི་ཟམ་པ་ལུ་ཏེ་ཕྱག་ཕེབས་པའི་སྒང་ལས་ལྷོ་མོན་ཁ་བཞི་གི་མི་སེར་ཏེ་མི་སེར་སྤྱིར་བཏང་འདི་དུས་ལུ་ཧེ་མ་ལས་ནཱ་གནས་བཅའ་སྟེ་ཡོད་པའི་གི་ཏེ་བླམ་ལེ་ཤ་ཅིག་གནམ་མེད་ས་མེད་ཐུགས་མཉེས། ཏེ་ཨ་ཙི་རེ་འདི་ཐུགས་མ་མཉེསཔ་བྱུང་ནུག། དེ་འབདཝ་ད་རུང་མང་སུ་ཅིག་ཐུགས་མཉེས། ཏེ་ཞབས་དྲུང་རིན་པོ་ཆེ་ལུ་མགོ་སྒུར་ཏེ་སྐུ་མདུན་ལུ་བཅར། དེ་ལས་ནང་གི་གནས་སྟངས་འདི་ཚུ་ག་ར་ཞུ་སྦེ་སྦེ་ཏེ་ཨ་ནི་ལས་ཚུར་ཏེ་ཞབས་དྲུང་རིན་པོ་ཆེ་གིས་ད་ལྷོ་ལུང་པའི་གི་ཡུལ་འདི་ནང་བྱོནམ་ཙམ་ཅིག་གིས་མ་དོ་བར་གདན་ས་བཅའ་བ་ཙམ་ཅིག་གིས་མ་དོ་བར་སངས་རྒྱས་ཀྱི་བསྟན་པ་སྤེལ་བ་ཙམ་ཅིག་གིས་མ་དོ་བར་ཆོས་སྲིད་དང་རྒྱལ་སྲིད་གཉིས་ཀྱི་བསྟན་པ་འདི་རྩ་བ་སྒྲིང་སྒྲིང་སྦེ་བཙུགས་ཞིནམ་ལས་དུས་ཨ་ནི་ལས་འགོ་བཟུང་ད་རེས་ང་བཅས་ར་ཏེ་རྒྱལ་རབས་ལྔ་པ་ཚུན་ཚོད་ཀྱི་ནང་འཁོད་ལུ་ཏེ་དགའ་སྐྱིད་དང་ཞི་བདེ་གི་རྩ་བ་འདི་ཚུ་གོང་ལས་གོང་འཕེལ་སྦེ་ཏེ་བྱོན་འོང་ཚུགས་མི་འདི་གཙོ་བོ་འདི་ར་ཏེ་ཨ་ནི་ལས་ཚུར་ཏེ་ཞབས་དྲུང་རིན་པོ་ཆེ་བྱོན་པ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཏེ་དེ་གི་སྐབས་ནང་ལུ་ཏེ་ནཱ་བྱོནམ་ཙམ་ཅིག་གིས་མི་འདུག་པས། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་དང་པ་ར་བསྟན་སྲིད་ཀྱི་འཆར་གཞི་བརྩམ་དགོ་པས། ཏེ་དེ་ཚུ་ག་ར་ཏེ་ཤོག་གུ་གི་ཐོག་ལུ་རི་མོ་བཀོད་དེ་ར་ཏེ་བསྟན་སྲིད་ཡར་རྒྱས་བཏང་ནི་གི་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་ནི་གི་འཆར་གཞི་འདི་ཚུ་བརྩམས། ཏེ་དེ་ཚུ་བརྩམ་དགོཔ་འདྲཝ་ཅིག་འབད་བ་ཅིན་བརྩམ་སའི་གི་ས་གོ་དགོ་པས། དེ་ལས་བརྟེན་ཏེ་གི་སྦེ་རྫོང་གཞིས་ཁག་འདི་ཚུ་བཞེངས། དེ་ཚུ་གི་བར་ན་གུ་ལས་ཕར་ལུ་ཏེ་མི་སེར་ཆ་ཁྱབ་ལུ་ང་བཅས་ར་ལྷ་ཆོས་དགེ་བ་10་ཡི་གི་ཆོས་བཤད། མི་ཆོས་གཙང་མ་16་གི་ཆོས་བཤད་འདི་ཚུ་གནང་། ད་ལྷ་ཆོས་དགེ་བ་10་བཟུམ་ཅིག་འབད་ས་ཅིག་རུང་ར་སེམས་ཅན་སྲོག་བཅད་མི་བཏུབ་ཟེར། བཅད་པ་ཅིན་ལས་བསགས་པས་ཟེར། རྣམ་སྨིན་འཁྲི་བས་ཟེར། སྡུག་བསྔལ་མྱོང་ཟེར། ཁ་གིས་ཤོབ་རྐྱབ་ནི་མི་འོང་། ཏེ་སྡིག་པ་འཁྲི་ཟེར། ཕོ་དང་མོ་གཅིག་གིས་གཅིག་གི་བང་ཆེན་དབང་བཙོང་འབད་ནི་མི་འོང་། ཏེ་ཆོས་དང་འགལ་བ་ཨིན། ཏེ་སྡིག་པ་བསགས་པས་ཟེར། ཨ་ནི་བཟུམ་སྦེ་ང་བཅས་ར་ཁ་གིས་ཤོབ་སླབ་ནི་མི་འོང་ཟེར་ལགས། དེ་ལས་ཕུང་དཀྲོག་མདའ་དཀྲོག་བཟོ་ནི་མི་འོང་ཟེར། དེ་ལས་ཚིག་རྩུབ་དྲགས་འདི་ཚུ་སླབ་ནི་མི་འོང་། དེ་ཚུ་ག་ར་ལས་བསགས་པའི་གི་གཞི་ཨིན་ཟེར། ཏེ་ལྷ་ཆོས་དགེ་བ་10་ཡི་གི་ཆོས་འདི་ཚུ་གནང་། དེ་བཟུམ་སྦེ་ང་བཅས་ར་སེམས་ཀྱི་ཆ་ལས་འབད་ས་ཅིག་རུང་ར་ཏེ་རང་གི་དྲིན་ཅན་གྱི་ཕ་མ། དེ་ལས་རང་གི་གོངམ་བླ་མ་སློབ་དཔོན་འདི་ཚུ་ལུ་ལོག་ལྟ་སྐྱེ་ནི་མི་འོང་། སྐྱེ་བ་ཅིན་མེན། ཏེ་ལས་བསགས་པས་ཟེར། དེ་ལས་རྒྱུ་ནོར་ལོངས་སྤྱོད་ལུ་ཆགས་སེམས་ཞེན་ཆགས་སྐྱེ་ནི་མི་འོང་ཟེར་བའི་གི་ཏེ་ཆོས་བཤད། དེ་བཟུམ་སྦེ་རོགས་ཕ་ལོམ་ལུ་ཨིན་ཟེར་བ་ཅིན་གནོད་པའི་གི་བསམ་པ་དེ་རྩ་ལས་ར་སྐྱེ་ནི་མི་འོང་ཟེར། ལྷ་ཆོས་ཏེ་དགེ་བ་10་ཡི་གི་ལམ་སྟོན་འདི་ཚུ་ཆོས་བཤད་འདི་ཚུ་གནང་སྟེ་གི་སྦེ་ད་ཨ་ནི་ལས་ཏེ་ཆོས་ཀྱི་བསྟན་པ་འདི་ངོ་མ་སྦེ་ར་གཞི་བཙུགས། དེ་ལས་མི་ཆོས་གཙང་པ་16་ལུ་བརྟེན་ཞིནམ་ལས་དེ་ལས་རྒྱལ་སྲིད་ཀྱི་ཁྲིམས་འདི་གཞི་བཙུགས། དྲིན་ཅན་གྱི་ཕ་མ་ལུ་གུས་ཞབས་དང་ཞབས་ཏོག་ཞུ་དགོ་ཟེར་ལགས། དེ་ལས་ཚོང་རྐྱབ་པ་ཅིན་བྲེ་དང་སྲང་ལུ་གཡོ་སྒྱུ་འབད་ནི་མི་འོང་ཟེར་ལགས། ས་གོ་ཅིག་ནང་སྡོད་པ་ཅིན་རང་གི་ཁྱིམ་ཚང་དང་ཏེ་ཐག་ཉེ་སར་སྡོད་མི་ཚུ་དང་མཐུན་ལམ་ལེགས་ཤོམ་སྦེ་སྒྲིག་དགོ་ཟེར། དེ་ལས་རང་གི་ལཱ་དང་བྱ་བ་ག་ཅི་ར་འབད་ས་ཅི་རུང་ར་ལས་རྒྱུ་འབྲས་དཔང་ལུ་བཙུགས་དམ་ཚིག་བསྟེན་ཏེ་གི་སྦེ་འབད་དགོ་ཟེར། ད་ཨ་ནི་བཟུམ་སྦེ་གི་ལམ་སྲོལ་ཏེ་མི་ཆོས་གཙང་མ་16་གི་ལམ་སྲོལ་འདི་ཚུ་བཙུགས་ཏེ་གི་སྦེ་གལ་སྲིད་འདི་ཚུ་མ་འབད་བ་ཅིན་ཁྲིམས་དང་འགལ་ཟེར་བའི་གི་ཁྲིམས་འདི་ཚུ་བཙུགས་སྦེ་སྦེ། ད་ཨ་ནི་ལས་རིམ་པ་བཞིན་དུ་ཏེ་ལྷོ་མོན་ཁ་བཞི་གི་མི་སེར་ཆ་ཁྱབ་ད་ཆོས་ཨིན་ཟེར་བ་ཅིན་ལྷ་ཆོས་དགེ་བ་10་ཡི་གི་ཉམས་ལེན། དེ་ལས་ང་བཅས་ར་འཇིག་རྟེན་ཨིན་ཟེར་བ་ཅིན་མི་ཆོས་གཙང་མ་16་གི་ཉམས་ལེན་ཚུ་བསྟེན་ཞིནམ་ལས་རང་དབང་མེད་པར་ཏེ་རང་བཞིན་གྱིས་དུལ་ཏེ་གི་སྦེ། དེ་ལས་ཏེ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་གིས་མཛད་གནང་མི་གི་ལམ་ལུགས་སྲོལ་འདི་ཚུ་མི་ག་ར་སེམས་དགའ། མ་པ་ཁྲིམས་ཨིན་མས། ཨིན་ཏེ་ར་འབད་རུང་ཁྲིམས་འདི་གི་མངའ་འོག་ལུ་སྡོད་ཚུགས་པ་ཅིན་ཏེ་བདེ་སྐྱིད་འབྱུང་ནི་གི་ཞི་བདེ་འབྱུང་ནི་གི་ཐབས་ཨིན་པས་ཟེར། ཏེ་གནམ་མེད་ས་མེད་སེམས་དགའ་སྦེ་སྦེ་དེ་ལས་ཏེ་ཁོང་ར་གཅིག་གིས་གཅིག་ལུ་ཏེ་ང་བཅས་འབད་བ་ཅིན་གྲོས་བསྟུན་འབད་བ་ཡི་ཏེ་བླམ་འདི་གིས་བཙུགས་མི་གི་ལུགས་སྲོལ་འདི་མ་པ་བརྒྱུད་པ་ག་ཅི་ཨིན་ན་ཟེརཝ་ད་ལུ་དཔལ་ལྡན་འབྲུག་པ་ཨིན་མས་ཟེར། ཨ་ནི་གི་ལོ་རྒྱུས་ཚུ་ཐོན་མི་སྒང་ལས་ཏེ་འབྲུག་རྒྱལ་ཁབ་འདི་ལུ་མི་འབྲུག་གི་རྒྱལ་ཁབ་ཟེར་ལོགས་སུ་སྦེ་ཡི་གུ་བྲིས་བཞག་སྟེ་ཕར་སློབ་སྟོན་འབད་དེ་གི་སྦེ་ཏག་ཏག་མེན་མ་ཤེས་ན་ལུ་ལམ་ལུགས་སྲོལ་འདི་ཨ་ནི་བཟུམ་སྦེ་ལྷ་ཆོས་དགེ་བ་10་དང་མི་ཆོས་གཙང་མ་16་གི་ཐོག་ལས་སྦེ་ཏེ་ལེགས་ཤོམ་སྦེ་མི་གི་སེམས་ཁ་ལུ་བབས་ཏེ་གི་སྦེ་ཏེ་མི་སེར་ག་ར་བདེ་བ་ལུ་ཞི་བདེ་ལུ་བཀོད་དེ་གི་སྦེ་འགྱོ་ཡི་ག་ལས། ཏེ་དེ་གི་བརྒྱུད་པ་འདི་གི་མཚན་གྱི་སྙན་གྲགས་འདི་ཐོན་མི་ག་ལས་ཏེ་ས་གོ་འདི་གི་མིང་རུང་དཔལ་ལྡན་འབྲུག་པ་འབྲུག་གི་རྒྱལ་ཁབ་འབྲུག་གི་ས་གོ་ཟེར་མི་འདི་རང་བཞིན་གྱིས་ཏེ་རྟེན་འབྲེལ་གྱི་སྦེ་ཆགས་ཡར་སོ་ནུག། ལགས། དེ་ལས་ཏཱ་ལའི་གི་དབུ་ཁྲིདཔ་འདི་ལས་དཔལ་ལྡན་འབྲུག་པའི་གི་དབུ་ཁྲིད། མི་སེར་འབད་རུང་དཔལ་ལྡན་འབྲུག་པའི་གི་མི། ཆོས་འབད་རུང་དཔལ་ལྡན་འབྲུག་པའི་གི་ཆོས། གོ་ལ་ཅིག་གྱོན་རུང་དཔལ་ལྡན་འབྲུག་པའི་གི་ལམ་ལུགས་སྲོལ། ག་ཅི་འབད་ས་ཅི་རུང་ར་ད་དཔལ་ལྡན་འབྲུག་པ་འབྲུག་པ་འབྲུག་པ་ཟེར་མི་གི་ཏེ་མཚན་ཐོ་འདི་གུ་ལུ་ཏེ་རང་བཞིན་གྱིས་རྟེན་འབྲེལ་ཆགས་སྦེ་སྦེ་འབད་ཞིནམ་ལས་ཏེ་འབྲུག་རྒྱལ་ཁབ་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་པས། ད་ཨ་ནེམ་ཅིག་ཏེ་སྟབས་བདེ་ཏོག་ཏོ་སྦེ་བདེ་སྐྱིད་ཀྱི་ངང་ལུ་གནས་ཚུགས་མི་འདི་ཏེ་གཙོ་བོ་ར་ལུང་བསྟན་ཅན་གྱི་བླ་མ་ཁོ་ར་བཟུམ་ཅིག་བྱོན་ཏེ་གི་སྦེ་ཏེ་ཁོ་གིས་ཆོས་སྲིད་ལུགས་གཉིས་ཀྱི་འཁོར་ལོ་འདི་བསྒྱུར་བ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ལགས། ད་དེ་དང་ཅོག་ར་འཐདཔ་སྦེ་ད། ལགས་ལགས་བཀའ་དྲིན་ཆེ་ལགས། ད་ང་གིས་ད་ང་བཅས་རའི་འབྲུག་རྒྱལ་ཁབ་འདི་ཆོས་སྲིད་ལུགས་གཉིས་ཀྱི་དབུ་མ་བརྙེས་པའི་གི་སྔ་གོང་ལས་ག་དེ་སྦེ་གནས་ཏེ་ཡོད་ག། ཏེ་དེ་གི་ཤུལ་ལས་ང་བཅས་ར་གི་ལྷ་བླ་མའི་གི་ལུང་བསྟན་དང་འཁྲིལ་ཏེ་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ནམ་གཞི་བཙུགས་གནང་ཡི་ག། གཞི་བཙུགས་གནང་དགོ་པའི་གི་ཁུངས་དང་དགོས་པ་འདི་ཚུ་ཁ་གསལ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ག་ཅི་སྨོ་ཟེར་བ་ཅིན་ང་བཅས་རའི་ཁ་ཐུག་ལས་ཏེ་ད་ལོ་ཅིག་ར་དུས་ནམ་དང་ནམ་ར་འབད་རུང་ཆོས་སྲིད་ལུགས་གཉིས་སྐྱོང་བའི་གི་རྒྱལ་ཁབ་ཨིན་ཟེར་ང་བཅས་ར་གི་མི་སེར་ཆ་ཁྱབ་ལུ་གོ་བརྡ་སྤྲོད་སྤྲོད་ས་ར་ཡོད་ཡོད་ཟེར་ཞུ་ནི། ད་ད་རེས་ང་བཅས་རའི་རྒྱལ་ཡོངས་དུས་ཆེན་ཐེངས་112་པའི་གི་དོན་ལུ་འབད་དེ་འབད་ས་ཅིག་རུང་ང་བཅས་ར་གི་ཉིནམ་བཞི་ལྔ་དེ་ཅིག་གི་ཧེ་མ་ལས་ར་ང་བཅས་ཀྱིས་འཕྲལ་འཕྲལ་དངོས་མཐོང་གི་ལས་རིམ་འདི་ཚུ་འགོ་འདྲེན་འཐབ། འཕྲལ་འཕྲལ་སྐབས་ལས་རིམ་འདྲ་མིན་སྣ་ཚོགས་ང་བཅས་ར་གི་རྫོང་ཁ་དང་ཨིང་སྐད་ཀྱི་གཉིས་ཀྱི་ཐོག་ལས་འབད་ཞིནམ་ད་ལས་ཏེ་མི་སེར་འདི་ཚུ་ལུ་གོ་བརྡ་སྤྲོད་སྤྲོད་ས་ར་ཡོད་ཡོད་ཟེར་ཞུ་ནི། ང་བཅས་ཁ་ཐུག་ལས་ལས་རིམ་འདི་བཟུམ་གྱི་འགོ་འདྲེན་འཐབ་སྟེ་ཕུལ་དགོ་མི་གི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་གོང་ལས་ཚར་ཞུ་ཡི། དོ་རུང་ཞུ་དོ་ཞུ་བ་ཅིན་གཙོ་བོ་ཚུ་ར་ང་བཅས་རའི་མི་སེར་ཆ་ཁྱབ་ཀྱིས་མི་མཁྱེན་མས་ཟེར། མི་སེར་ཆ་ཁྱབ་ཀྱིས་ཏེ་མི་ཤེས་པས་ཟེར་རྩ་དང་པ་ལས་ཞུཝ་མེན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་རའི་རྒྱལ་ཁབ་འདི་གཅིག་མཐུན་དང་གཅིག་སྒྲིལ་བཟོ་དགོཔ་འདྲ་ཞུ་བ་ཅིན་ག་ཅི་འབད་དགོཔ་འདུག་ག་ཟེར། ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་འབད་ཞིནམ་ད་ལས་མི་སེར་ཆ་ཁྱབ་ལུ་གོ་བརྡ་དང་ཤེས་ཡོན་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་ནཱ་གི་གོ་རིམ་བཞིན་དུ་ཏེ་ང་བཅས་ར་གི་ཆོས་སྲིད་ལུགས་གཉིས་ཀྱི་གཞི་བཙུགས་གནང་དགོ་པའི་གི་ཁུངས་དང་དགོས་པ་འདི་ཚུ་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་ང་ར་གིས་གོ་གོཝ་དང་ང་ར་གིས་ཤེས་ཤེསཔ་ཅིག་ཞུ་དྲག་ཞུ་བ་ཅིན་ཏེ་ང་བཅས་ར་གི་ཆོས་དང་སྲིད་གཉིས་འདི་ཏེ་བཙུགས་གནང་དགོ་པའི་གི་གནད་དོན་འདི་གསུངས་ཡི། དོ་རུང་ཏེ་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབདཝ་དྲག་ཞུ་བ་ཅིན་དང་པ་ར་ད་ག་དེ་སྦེ་འགོ་བཙུགས་ནུག་ག་ཟེར་བ་ཅིན་ཏེ་ཆོས་ཀྱི་དབུ་ཁྲིད་དང་པ་འདི་པད་དཀར་འབྱུང་གནས་ཟེར། མཁན་ཆེན་ཁྲི་རབས་དང་པ་འདི་པད་དཀར་འབྱུང་གནས་ཟེར་དེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཏེ་སྲིད་ཀྱི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་གི་བསྟན་འཛིན་འབྲུག་རྒྱལ་སྡེ་སྲིད་ཁྲི་རབས་དང་པ་འདི་བསྟན་འཛིན་འབྲུག་རྒྱལ་ཨིན་མས་པ་ལགས། ཏེ་དེ་ལས་རིམ་པ་བཞིན་དུ་བྱོན་མི་ག་ལས་ང་བཅས་རའི་སྡེ་སྲིད་བླ་ན་མེད་པའི་བཀའ་དྲིན་ཅན་གྱི་འཇིགས་མེད་རྣམ་རྒྱལ་ལས་སྦེ་ཏེ་ང་བཅས་རའི་འབྲུག་རྒྱལ་ལྔ་པ་ཚུན་ཚོད་བྱོན་ཏེ་ཡོད་ཟེར་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ལྷ་བླ་མའི་ལུང་བསྟན་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ཨིན་ཟེར། ཨིན་ཅི་མིན་ཅི་གཞན་ཁ་ཅིག་ཁ་ལས་སྦེ་རྒྱལཔོ་སྦེ་རྩ་དང་པ་ལས་ར་བྱོན་བྱོནམ་མེན་ཟེར་བའི་གི་ལོ་རྒྱུས་ནང་ཁར་དེ་སྦེ་ཡོད་ཟེར་ཞུ་ནི། ནཱ་གིས་རིམ་པ་བཞིན་དུ་གསུངས་གནང་ཟེར་ཞུ་ནི། ཨ་ནི་སྐོར་ལས་ཅིག་གསུངས་གནང་ལགས། ད་དུས་ཆེན་འདི་གནམ་མེད་ས་མེད་རྩ་ཆེ་དྲགས་ཅིག་སྦེ་འབདཝ་ད། ལགས། ད་ལོ་གཅིག་ལོ་གཅིག་ར། ལགས། ཏེ་ཁ་ཙ་ཁ་ཉིནམ་ལས་ཏེ་ཚར་གཅིག་ཞུ་དེས་པ་སྨོ་ལགས། ལགས། དེ་བཟུམ་སྦེ་ར་ཏེ་རྒྱལ་པོ་ཆེ་ལ་ནན་ཏན་ཟེར་ཏེ་ད་གོ་བ་དུམ་གྲ་རེ་ཏེ་མ་མཁྱེན་མི་ཚུ་ལུ་ཞུ་དགོཔ་ད། ད་དུས་ཚོད་ཀྱི་ལོ་རྒྱུས་ཚུ་ལོ་གཅིག་ལོ་གཅིག་ར་ཏེ་ཞུ་དགོཔ་ཨིན་མས་པ་ལགས། ལགས། ཏེ་ད་ཆོས་སྲིད་དང་རྒྱལ་སྲིད་ཟེར་ཏེ་ལུགས་གཉིས་ཀྱི་བསྟན་པ་འདི་བཙུགས་གནང་ནུག་པ་ལགས། ཏེ་ནཱ་ལས་གསུངས་དོ་བཟུམ་སྦེ་ར་ཏེ་ ཆོས་ཀྱི་ཁ་ཐུག་གི་འདི་ཏེ་མཁན་ཆེན་དང་པ་པད་དཀར་འབྱུང་གནས་ལས་མར་སྦེ་རིམ་པ་བཞིན་དུ་བརྒྱུད་དེ་ཏེ་ད་ལྟོ་ཏེ་སྐྱབས་རྗེ་ཁྲི་རབས་70པ་ཚུན་ཚོད་ནང་འཁོད་ལུ་ཏེ་དེ་ཚུ་ད་སྔར་ལས་དར་ཞིང་རྒྱས་ནི་མ་གཏོགས་ཏེ་གྲ་མ་ཉམས་གྲུ་མ་ཉམས་པར་འདུག་སྨོ་ལགས། ལགས། ཨ་ནི་བཟུམ་སྦེ་རྒྱལ་སྲིད་ཀྱི་ཁ་ཐུག་ལས་མར་ཏེ་སྡེ་སྲིད་ཁྲི་རབས་དང་པ་ཏེ་སྡེ་སྲིད་དབུ་མཛད་ལས་མར་སྦེ་བརྒྱུད་དེ་གི་སྦེ་ཏེ་ད་ལྟོ་ད་ང་བཅས་ར་ཏེ་རྒྱལ་རབས་ཏེ་རྒྱལ་བརྒྱུད་རིམ་པ་བཞིན་དུ་ཏེ་དེ་ཚུ་གིས་ཆབ་སྲིད་བསྐྱངས་ཏེ་གི་སྦེ་བཞུགས་ནུག། ད་ཨ་ནི་སྦེ་འབདཝ་ད་ད་ཆོས་ཀྱི་ཁ་ཐུག་ལུ་འབད་ས་ཅི་རུང་ཏེ་ཆོས་ཀྱི་ཁྲིམས་འདི་ཚུ་བཙུགས་གནང་བའི་གི་སྐབས་ལུ་ཞབས་དྲུང་རིན་པོ་ཆེ་གིས་དེ་སྦེ་ཕྲང་ཕྲང་ར་ཐོབ་ཐོབ་བཏང་སྟེ་གི་སྦེ་བཙུགས་བཙུགསཔ་ཅིག་མེན་མ་ཤེས་ད་ལུ། ལགས། ནཱ་དེ་སྦེ་ང་བཅས་ར་རྒྱལ་ཁབ་འདི་གི་འཕྲལ་དང་ཕུགས་གཉིས་ཀྱི་བདེ་ཐབས་ཏེ་མི་སེར་གྱིས་འབད་ས་ཅི་རུང་ར་དེ་ལུ་ཏེ་ཕྱག་ཕྱི་ཞུ་ཚུགསཔ། མི་སེར་གྱིས་འབད་ས་ཅི་རུང་ར་དེ་གི་མངའ་འོག་ལུ་གནས་ཚུགས་པའི་གི་ཁྲིམས་བཟོ་ཞིནམ་ལས་ལགས། དེ་སྦེ་གནང་ནུག་པ་ལགས། ད་དང་པ་ར་ཆོས་ཁྲིམས་བཟུམ་ཅིག་འབད་ས་ཅི་རུང་ར་ཏེ་ལྷ་ཆོས་དགེ་བ་10ལུ་བརྟེན་ཏེ་གི་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་དེ་ལས་ང་བཅས་ར་ཕྱི་གི་ཏེ་གོས་དམར་སེར་གྱི་ཏེ་སྡོམ་པའི་གི་རྟེན་ན་བཟའ་འདི་ཚུ་གི་ལམ་ལུགས་སྒྲིག། ལགས། དེ་ལས་ན་བཟའ་ནང་འབད་ས་ཅི་རུང་ར་ཏེ་གར་ཐིག་དབྱངས་གསུམ་ང་བཅས་ར་འཆམ་རྐྱབ་ནི་ཆོ་ག་བཏང་ནི་དཀྱིལ་འཁོར་བྲི་ནི་གཏོརམ་བཞེངས་ནི་གི་ལམ་ལུགས་སྲོལ་འདི་ཚུ་བཙུགས། དེ་ལས་དེ་བཟུམ་སྦེ་ར་སྒྲིག་ལམ་ཆོས་གསུམ་འདི་ཚུ་ང་བཅས་ར་མི་གཞན་གྱིས་སྦེ་ལོ་གསུམ་གསུམ་བཞི་བཞི་སྦེ་སྦྱང་བ་འབད་དེ་འབད་ས་ཅི་རུང་འབད་མ་ཚུགས་མི་འདི་ཚུ་ཆོས་ཁྲིམས་ཀྱི་འོག་ལུ་གནས་པའི་ངང་ལས་ཞག་གཉིས་དང་གསུམ་ནང་ར་ཏེ་ཤེསཔ་བཟོ་དང་འདྲ་འདྲ་ཤེསཔ་བཟོ་དང་འདྲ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 ་སྦེ་ཏེ་ག་ར་འབད་ཚུགས་པའི་གི་སྒྲིག་ལམ་ཆོས་གསུམ་གནམ་མེད་ས་མེད་རྣམ་དག་ཏོག་ཏོ་ཡིད་ཆེས་ཏོག་ཏོ་སྦེ་ཏེ་ཆོས་ཁྲིམས་ཀྱི་ཁ་ཐུག་ལས་མར་ཨ་ནི་སྦེ་བཙུགས་ཏེ་གི་སྦེ་དེ་ཚུ་ག་ར་ཏེ་མཁན་ཆེན་ཁྲི་རབས་འདི་ཚུ་གི་ཕྱག་ལུ་ཏེ་རྩིས་སྤྲོད་དེ་གི་སྦེ་ཏེ་ད་ལྟོ་གི་བར་ན་འབད་ས་ཅི་རུང་ང་བཅས་ར་ཏེ་ཆོས་ཀྱི་ལམ་སྲོལ་འདི་ཚུ་གནམ་མེད་ས་མེད་ཤུགས་ཆེ་དྲགས་སྦེ་ད་དེ་ལས་བརྟེན་ཏེ་གི་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་རྒྱལ་སྲིད་ཀྱི་ཁ་ཐུག་ལས་མར་འཆར་གཞི་སྲིད་བྱུས་ག་ཅི་ར་བརྩམས་ཏེ་འབད་རུང་ཏེ་ཆོས་ཀྱི་ཁ་ཐུག་ལས་ཀྱི་གྲོགས་རམ་འདི་ཚུ་ཕུལ་སྦེ་སྦེ་ཏེ་ཆོས་སྲིད་ལུགས་གཉིས་འདི་ཟུང་འབྲེལ་སྦེ་གནས་ཏེ་འདུག་པ་ལགས། ཏེ་རྒྱལ་སྲིད་ཀྱི་ཁ་ཐུག་འབད་ས་ཅི་རུང་ཨ་ནི་སྦེ་ར་ཨིན་མས། ཏེ་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་འདི་ཏེ་ཁོ་ར་གནམ་མེད་ས་མེད་ཏེ་ཐབས་ལ་མཁས་པ་རིག་པ་གནམ་མེད་ས་མེད་ཚ་དྲགས་ཏེ་མ་འོངས་མཁྱེན་པའི་གི་མངོན་ཤེས་ཅན་ཏེ་དུས་གསུམ་མཁྱེན་པ་ཅིག་སྦེ་འབད་ནི་འདི་གིས་ཏེ་ཁོ་གིས་རྒྱལ་ཁྲིམས་འདི་ཚུ་བཙུགས་པའི་སྒང་ལས་ར་གཙོ་བོ་འབངས་ཅན་དབང་བཙོང་གི་ལམ་ལུགས་འདི་ཚུ་རྩ་མེད་བཏང་ནི་གི་ཁྲིམས་ལུགས་འདི་ཚུ་ལེགས་ཤོམ་སྦེ་བརྩམས། དེ་ལས་ང་བཅས་ར་མི་སེར་ལུ་ཨིན་ཟེར་བ་ཅིན་ཏེ་རང་གིས་ལཱ་འབད་དེ་རང་བཟའ་ཚུགས་པའི་གི་ཐབས་ལམ་རང་མགོ་རང་འདྲོངས་འདི་ཚུ་གཙོ་བོ་བཏོན། དེ་ལས་ཨ་ནི་བཟུམ་སྦེ་ར་ཏེ་ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་འབད་རུང་སོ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 ་སྦེ་མ་སྡོད་པར་གཅིག་གྱུར་སྦེ་ཁྲིམས་གཅིག་གི་འོག་ལུ་གནས་དགོ་པའི་གི་ཐབས་ལམ་འདི་ཚུ་ལེགས་ཤོམ་སྦེ་བརྩམས་སྦེ་སྦེ་ད་ཨ་ནི་ལས་ཚུར་ཏེ་སྡེ་སྲིད་དབུ་མཛད་ཀྱིས་རྒྱལ་ཁྲིམས་གསེར་གྱི་གཉའ་ཤིང་ཆོས་ཁྲིམས་དར་གྱི་མདུད་པ་ཟེར་བའི་གི་ཏེ་ཐ་སྙད་འདི་ཚུ་བརྩམས་སྦེ་སྦེ་ཏེ་ནཱ་ལས་མར་སྡེ་སྲིད་ཁྲི་རབས་རིམ་བྱོན་ཏེ་དེ་ལས་རྗེ་མཁན་ཁྲི་རབས་རིམ་བྱོན་ལས་མར་སྦེ་རིམ་པ་བཞིན་དུ་ད་ཏེ་ད་རྗེ་མཁན་གྱི་རིམ་བྱོན་བཟུམ་ཅིག་འབད་བ་ཅིན་ད་ལྟོ་ཁྲི་རབས་70པ་ཨིན་པས། དེ་ལས་ད་ཕར་སྡེ་སྲིད་ཀྱི་ཁ་ཐུག་ལས་མར་སྦེ་འབད་བའི་སྒང་ལས་ཏེ་སྡེ་སྲིད་ཁྲི་རབས་57པ་དེ་ཚུ་གུ་ལྷོད་པའི་སྒང་ལས་ཏེ་སྡེ་སྲིད་ཆ་ཁྱབ་ཀྱིས་དུམ་གྲ་ཅིག་ཏེ་ཞབས་དྲུང་རིན་པོ་ཆེ་གི་ཐུགས་བཞེད་བཞེས་དོ་བཟུམ་ཅིག་སྦེ་ར་ཏེ་བསྟན་སྲིད་ཀྱི་ཕྱག་ལཱ་ཚུ་གནང་མ་ཚུགས་པར་ཆགས་སྡང་གི་དབང་ལུ་སོང་། ཡོདཔ་ཅིག་ལས་དབང་ཚད་རྐབ་ཐོག་རྐྱབ། ཆགས་སྡང་གི་སྒོ་ལས་སྦེ་ཏེ་རང་གི་མི་ཡར་འཐེན་རོགས་ཀྱི་མི་ཕར་ཕུད། དེ་ལས་བརྟེན་ཏེ་གིས་སྦེ་དེ་ལས་ཟིང་འཁྲུག་ལང་། དམག་འཐབ། དེ་ལས་གཅིག་གིས་གཅིག་གི་བསད་བསྡམ་ཆུ་བཀལ་མེ་ནང་བཙུགས། ཡོདཔ་ཅིག་ལས་ཏེ་ཞབས་དྲུང་རིན་པོ་ཆེ་གི་བསྟན་སྲིད་འདི་གོང་ལས་གོང་འཕེལ་འགྱོ་ནི་མེན་པ་ཅིན་ལོག་སྟེ་ར་ཧེ་མ་ལྷོ་མུན་པ་ཟེར་སྡོད་པའི་གི་སྐབས་ནང་བཟུམ་སྦེ་ཏེ་ཡོདཔ་ཅིག་དམྱལ་ཁམས་བཟུམ་སྦེ་འཕྲལ་འཕྲལ་ར་དམག་ཐོན་ཁྲག་ཐོན་སྦེ་འཕྲལ་འཕྲལ་ར་གནམ་མེད་ས་མེད་ཏེ་དམག་འཐབ་འཐབ་སྦེ་ཨ་ནི་བཟུམ་སྦེ་གི་ཏེ་སྟབས་མ་བདེཝ་ཏེ་སྲིད་ཆ་ལེ་ཤ་ཅིག་བྱུང་སྡོད་ད་ཞིནམ་ལས་ཏེ་མ་གཞི་ཞབས་དྲུང་རིན་པོ་ཆེ་དགུང་ལོ་58ལས་དགོངས་པ་ཆོས་ཀྱི་དབྱིངས་ལུ་ཏེ་བྱོན་སྲིད་པ་སྨོ་ཤིག་ལགས། ཨིན་དེ་འབད་རུང་ཏེ་ཞབས་དྲུང་རིན་པོ་ཆེ་ཆོས་ཀྱི་དབྱིངས་ལས་ཏེ་གཟིགས་བཞུགས་བཞུགསཔ་བཟུམ་སྦེ་པའོ་ད་ཁོ་གི་བསྟན་སྲིད་ཀྱི་ཕྱག་ལཱ་འདི་སྡེ་སྲིད་རིམ་བྱོན་ཚུ་གིས་དེ་སྦེ་ར་བསྐྱངས་ཏེ་སྡོད་ད་པ་ཅིན་ད་ཚར་གཅིག་བ་ཚར་གཅིག་དྲག་ནི་མེན་མས། ཚར་གཅིག་བ་ཚར་གཅིག་གནམ་མེད་ས་མེད་སྐྱོ་དྲགས་སྦེ་ཏེ་དང་པ་གཙོ་བོ་དེ་ར་མི་སེར་ལུ་གནམ་མེད་ས་མེད་ཏེ་བརྡབ་གསིག་ཕུང་གསིག་ལང་སྟེ་གིས་སྦེ་དཀའ་ངལ་འུ་སྡུག་སྡུག་བསྔལ་གནམ་མེད་ས་མེད་བཀལ་ནི་ཨིན་པས། ད་ལོག་སྟེ་ར་བསྟན་སྲིད་འདི་གཞི་བཙུགས་དགོ་པས་ཟེར་བའི་གི་ཏེ་དགོངས་པ་བཞེས་དོ་བཟུམ་ཅིག་སྦེ་ཏེ་ཞབས་དྲུང་རིན་པོ་ཆེ་ཁོ་ར་ར་ཏེ་འབྲུག་གི་རྒྱལ་རབས་དང་པ་ཏེ་གོང་ས་ཨོ་རྒྱན་དབང་ཕྱུག་སྦེ་ཏེ་ཆོས་ཀྱི་རྒྱལ་པོ་སྦེ་སྤྲུལ་ཏེ་གིས་སྦེ་ལོག་སྟེ་ར་ཁོ་རའི་གི་བསྟན་སྲིད་འདི་ཚུ་ཏེ་དབང་ཆ་བཞེས་ཏེ་གིས་སྦེ་མི་སེར་ལུ་བདེ་སྐྱིད་སྤྲོད་པར་བྱོན་བྱོནམ་བཟུམ་ཅིག་སྦེ་ཏེ་ང་རའི་སེམས་ཁར་ཏེ་དེ་སྦེ་འཆར་བ་ཨིན་མས་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་ཏེ་རྒྱལ་རབས་ཀྱི་ཡིག་ཆ་ཚུ་ནང་འབད་ས་ཅིག་རུང་གོང་ས་དང་པ་ཨོ་རྒྱན་དབང་ཕྱུག་འདི་ཆོས་རྒྱལ་སྲོང་བཙན་སྒམ་པོའི་གི་རྣམ་སྤྲུལ་ཨིན་ཟེར་གསུངས་ཏེ་འདུག། ཨ་ནི་སྦེ་འབདཝ་ད་ཏེ་ཆོས་རྒྱལ་སྲོང་བཙན་སྒམ་པོ་འདི་ཞབས་དྲུང་རིན་པོ་ཆེ་གི་སྤྲུལ་གཞི་སྐུ་གོང་མ་ཨིན་པས། ཏེ་དེ་འབད་ནི་འདི་གིས་ད་གོང་ས་དང་པ་ཨོ་རྒྱན་དབང་ཕྱུག་ད་ཞབས་དྲུང་རིན་པོ་ཆེ་ཁོ་ར་ཨིནམ་ལུ་ཐེ་ཚོམ་མིན་འདུག་ལགས། ཡིག་ཆ་འདི་ཚུ་ལུ་མཇལཝ་ད། ད་ཨ་ནི་སྦེ་འབདཝ་ད་ཏེ་ཞབས་དྲུང་རིན་པོ་ཆེ་ཁོ་ར་ར་ལོག་སྟེ་རྒྱལ་རབས་དང་པ་སྦེ་བྱོན། ཏེ་ཨ་ནི་ལས་བསྟན་སྲིད་ཀྱི་དབང་ཆ་འདི་ཡར་བཞེས་ཞིནམ་ལས་ཚུར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་ཡོངས་དུས་ཆེན་ཟེར་མི་གི་ཉིནམ་འདི་བརྩི་སྲུང་ཞུ་ནི་ཅིག་འགོ་བཙུགས། དེ་ལས་ཚུར་ཏེ་རྒྱལ་ཡོངས་དུས་ཆེན་ར་ཨིན་མས་ལགས། ཏེ་རྒྱལ་ཁབ་ནང་གནས་པའི་གི་མི་སེར་ཡོངས་ལུ་ དགའ་བ་དང་སྐྱིད་པའི་གི་ཉིནམ་གསརཔ་སྦེ་ཤར་བའི་གི་དུས་ཆེན་ཅིག་སྦེ་ཤར་སྦེ་འབད་ཞིནམ་ལས་ཏེ་ནཱ་ལས་མར་ང་བཅས་ར་རྒྱལ་བརྒྱུད་རིམ་པ་བཞིན་དུ་ད་ལྟོ་ཚུན་ཚོད་ཀྱི་བར་ན་ཏེ་རྒྱལ་ཡོངས་དུས་ཆེན་སྦེ་ར་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ། དམག་འཁྲུག་ཟིང་འཁྲུག་འཐབ་འཁྲུག་དབང་ཆ་དབང་བཙོང་འཕྲོག་བཅོམ་འདི་ཚུ་ག་ནི་ཡང་མེད་པར་རང་གིས་སྦེ་རང་ས་ཕ་སྡོད་ས་བུ་སྡོད་དེ་གིས་སྦེ་གནམ་མེད་ས་མེད་སྐྱིད་ཏོང་ཏོ་སྦེ་ཏེ་སྡོད་ནི་ཐོབ་མི་འདི་ཏེ་གཙོ་བོ་འདི་ར་ད་ལྟོ་ཞུ་དོ་བཟུམ་སྦེ་ཨིན། ཏེ་སྡེ་སྲིད་ཀྱི་བརྒྱུད་པ་འདི་ཚུ་མཇུག་བསྡུ་ཞིནམ་ལས་ཏེ་རྒྱལ་རབས་ཏེ་རྒྱལ་བརྒྱུད་ཀྱིས་སྦེ་རྒྱལ་ཁབ་སྐྱོང་ནི་འདི་འགོ་བཙུགས་པ་ལས་བརྟེན་ཏེ་ཨ་ནི་བཟུམ་སྦེ་གི་ཏེ་བདེ་སྐྱིད་ཀྱི་རྩ་བ་འདི་བདེ་སྐྱིད་ཀྱི་ཉིནམ་འདི་ཏེ་དེ་སྦེ་ཤར་ཏེ་གིས་སྦེ་འོང་ནུག་ཟེར་ཞུ་ནི་ལགས། ལགས་སོ། ལྷ་བླ་མའི་གི་ལུང་བསྟན་དང་འཁྲིལ་ཏེ་སྦེ་རིམ་པ་བཞིན་དུ་སྦེ་ཏེ་ད་རེས་ང་བཅས་ར་རྒྱལ་རབས་ལྔ་པ་ཚུན་ཚོད་བྱོན་གནང་མི་འདི་ཡང་གཙོ་བོ་ར་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་སྦེ་ཡར་ལས་མར་སྤྲུལ་བྱོན་བྱོན་པའི་གི་ལོ་རྒྱུས་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ང་བཅས་རྒྱལ་ཁབ་འདི་ཆུང་ཀུ་ཨིན་ཏེ་འབད་ས་ཅིག་རུང་ཞི་བདེ་ལ་ལྷ་ཡི་ཞིང་ཁམས་བཟུམ་སྦེ་ཡོད་མི་འདི་གཙོ་བོ་ར་ག་ཅི་སྨོ་ལགས། རྒྱལཔོ་རིམ་བྱོན་འདི་ཚུ་གི་སྐྱོང་ཐངས་མཁས་པ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ཨིན་ལགས། རྒྱལ་ཁབ་གཞན་དང་རྩ་དང་པོ་ལས་ར་མི་འདྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་རོགས་རྒྱལ་ཁབ་གཞན་ཁར་ལུ་ཆོས་དང་སྲིད་ཟེར་བའི་གི་ལོ་རྒྱུས་མིན་འདུག་པ་ལགས། ང་བཅས་རའི་རྒྱལ་ཁབ་ནང་ལུ་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་འབད་ས་ཅིག་རུང་ད་ཆོས་སྲིད་ཟུང་འབྲེལ་གྱི་རྒྱལ་ཁབ་ཟེར་དེ་སྦེ་ཞུ་ཡོད་མས་ཟེར་ཞུ་ནི། ཆོས་སྲིད་ཟུང་འབྲེལ་གྱི་རྒྱལ་ཁབ་འདི་ད་ལྟོ་ཚུན་ཚོད་ང་བཅས་ར་གི་སྔར་ལས་ལྷག་སྟེ་སྦེ་ཡར་རྒྱས་འགྱོ་སྟེ་སྦེ་ཡོད། རྩ་བརྟན་སྒྲིང་སྒྲིང་གནས་ཏེ་སྦེ་ཡོད། ཏེ་ང་བཅས་ར་གི་ཆོས་དང་སྲིད་འདི་ཨོམ་དང་ཆུ་བཟུམ་སྦེ་གནས་དགོཔ་འདི་ག་དེ་སྦེ་ཁག་ཆེ། དེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཕན་ག་ཅི་བཟུམ་ཅིག་ཐོགས་འོང་ག་ཟེར་ཞུ་ནི་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ར་གི་ཏེ་རྒྱལ་ཁབ་འདི་ཏེ་མི་ང་ར་བཟུམ་ཅིག་འབད་ས་ཅིག་རུང་ར་ཏེ་ང་ར་གི་འཚོ་བའི་སྒང་ལས་ནི་གི་ཨའི་དང་ཨ་པ་འདི་གིས་ས་གོ་ཨ་ནི་ནང་སྐྱེས་བཞག་ལགས། བསོད་ནམས་བསགས་བསགསཔ་སྦེ་ར་ང་ར་ཨ་ནི་སྦེ་ཏེ་ཆ་བཞག་དོ་ཟེར་ཞུ་ནི་ལགས། དེ་མེན་པ་འདི་གིས་སྦེ་ད་ཅི་ནཱ་ལས་ཏེ་ཞུ་དོ་བཟུམ་སྦེ་ཨིན་པས། ཏེ་ང་བཅས་ར་རྒྱལ་ཁབ་གཞན་ཁར་ཅིག་གི་ཏེ་མི་གི་གྲངས་སུ་ཚུད་ཀྱི་ཡར་སོང་པ་ཅིན་ཏེ་གནམ་མེད་ས་མེད་སྟབས་མ་བདེཝ་དང་དཀའ་ངལ་ནང་ཚུད་སྡོད་ནི། ལགས། ང་བཅས་ར་རྒྱལ་ཁབ་ནང་ལུ་ཆོས་འབད་མི་གིས་ཆོས་རང་དབང་རང་བཙན་སྦེ་རང་གིས་ག་མནོ་དོ་བཟུམ་སྦེ་ར་སྟབས་བདེ་ཏོག་ཏོ་སྦེ་འབད་ནི་འདུག། དེ་ལས་དེ་བཟུམ་སྦེ་སྲིད་ཀྱི་ཕྱག་ལཱ་གནང་མི་གིས་འབད་ས་ཅིག་རུང་རང་གི་ལྕོགས་གྲུབ་རིག་པ་དང་འཁྲིལ་མ་བཏུབ་བཏུབ་སྦེ་གནང་ནི་གི་གོ་སྐབས་ཐོབ། དེ་ལས་ཤེས་ཡོན་སྦྱང་མི་འབད་ས་ཅིག་རུང་རང་སོ་རང་སོ་གི་ཏེ་རིག་པའི་གི་རྩལ་དང་འཁྲིལ་ཏེ་གིས་སྦེ་ག་དགོ་སྦེ་སྦྱང་ནི་གི་ཐོབ་སྦེ་སྦེ་ག་ལས་ར་དགོ་ས་ཅིག་རུང་ར་ཏེ་རང་དབང་རང་བཙན་མས་པ་ལགས། ལགས། ད་ཨ་ནི་ཚུ་གཙོ་བོ་ར་རང་བཙན་དེ་བཟུམ་སྦེ་གནས་ཏེ་གིས་སྦེ་བདེ་སྐྱིད་ཀྱི་འོག་ལུ་བདེ་སྐྱིད་ཀྱི་མངའ་འོག་ལུ་ང་བཅས་དེ་སྦེ་སྡོད་ནི་ཐོབ་པའི་འདི་ཏེ་གོངམ་བཟང་པོ་ཅིག་ར་དགོ་ཟེར་ཞུ་ནི་ལགས། ཏེ་གོངམ་བཟང་པོ་ཅིག་གོངམ་འདི་བྱང་ཆུབ་སེམས་དཔའི་གི་རྣམ་སྤྲུལ་ཅིག་ཏེ་ཆོས་དང་མཐུན་པའི་སྐྱོང་ཚུགས་མི་ཅིག་མེདཔ་འགྱོ་ཅིག་འབད་བ་ཅིན་ཏེ་ང་བཅས་ཡང་ན་ཅིན་ལག་པར་ཀྲོབ་མདའ་བཤེད་མཚོན་ཆ་བཤེད་སྦེ་སྦེ་དམག་ལྷབ་དམག་སྦྱོང་སྦེ་དམག་འཐབ་སྟེ་སྡོད་འོང་། ཏེ་དེ་ནང་ལུ་བདེ་སྐྱིད་ག་དེ་སྦེ་བྱུང་ནི། ཏེ་ང་བཅས་ཨ་ནེམ་ཅིག་སྡོད་ནི་ཡོད་མི་འདི་གཙོ་བོ་ར་ཏེ་གོངམ་གནམ་མེད་ས་མེད་བཟང་ནི་འདི་གིས་ཨིན་པས། ད་ད་ཅི་གི་འཕྲོ་མཐུད་བཟུམ་སྦེ་ར་ཞུ་དགོ་པས་ལགས། ད་ང་བཅས་ཀྱི་ཏེ་རྒྱལ་ཁབ་ཀྱི་བསྟན་སྲིད་འདི་ཏེ་སྡེ་སྲིད་ཁྲི་རབས་རིམ་བྱོན་འདི་ཚུ་གིས་སྐྱོང་སྟེ་འོང་པའི་སྒང་ལས་དུམ་གྲ་ཅིག་གྲ་སྒྲིག་ཏོག་ཏོ་མ་སོང་མས་ལགས། ཏེ་ག་ར་ཏེ་དམག་འཁྲུག་དང་ཟིང་འཁྲུག་གི་ངང་ལུ་ཡར་སོང་ནུག། དེ་འབད་ཞིནམ་ལས་ཏེ་གོང་ས་དང་པ་ཨོ་རྒྱན་དབང་ཕྱུག་ཏེ་ཞབས་དྲུང་རིན་པོ་ཆེ་དང་ཆོས་རྒྱལ་སྲོང་བཙན་སྒམ་པོ་ཏེ་ཟུང་དུ་འཇུག་པའི་གི་སྤྲུལ་པ་སྦེ་ཏེ་རྒྱལ་བརྒྱུད་དང་པའི་གི་ཏེ་ཁྲི་གུ་ལུ་བྱོན་སྦེ་སྦེ་ཏེ་འབད་བའི་གི་ལོ་རྒྱུས་ཚུ་དུམ་གྲ་ཅིག་ཞུ་དགོ་པས་ལགས། ལགས། ད་གོང་ས་དང་པ་ཨོ་རྒྱན་དབང་ཕྱུག་ཁོ་རའི་གི་ཡབ་འདི་ཏེ་གོང་ས་འཇིགས་མེད་རྣམ་རྒྱལ་ཨིན་ཟེར་ང་བཅས་ར་ག་ར་གིས་མཁྱེན། ཏེ་གོང་ས་འཇིགས་མེད་རྣམ་རྒྱལ་འདི་གཏེར་སྟོན་པདྨ་གླིང་པའི་གི་གདུང་རབས་ལས་མར་སྦེ་གནམ་མེད་ས་མེད་ཏེ་གདུང་རབས་དྲི་མ་མེད་པ་གཙང་ཏོག་ཏོ་སྦེ་བྱོན་བྱོན་པའི་གི་ཏེ་གདུང་རབས་ཨིན་པས། ཏེ་དེ་ལས་མར་སྦེ་བྱོན། དེ་ལས་སྦེ་ཏེ་ཁོ་ར་ཀྲོང་གསར་དཔོན་སློབ་སྦེ་བཞུགས་པའི་གི་སྐབས་ནང་ལུ་སྡེ་སྲིད་འདི་ཚུ་གིས་ཏེ་དབང་ཆ་གནམ་མེད་ས་མེད་ཧབ་ཐོབ་རྐྱབ་སྟབས་མ་བདེཝ་ལེ་ཤ་ཅིག་བཟོ་སྦེ་སྦེ་འབད་བའི་སྒང་ལས་ཏེ་སྡེ་སྲིད་འཇིགས་མེད་རྣམ་རྒྱལ་ཏེ་བླ་མའི་གི་ལུང་བསྟན་དང་འཁྲིལ་ཏེ་བྱོན་བྱོན་མི་གི་སྐྱེས་བུ་ཅིག་སྦེ་སྦེ་འབད་ནི་དེ་གིས་ཏེ་ཁོ་གི་ཐུགས་བཞེད་ལུ་ཝའི་ད་ང་བཅས་ཀྱི་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཏེ་ཧེ་མ་རུ་ཞབས་དྲུང་རིན་པོ་ཆེ་གིས་ཏེ་བསྟན་སྲིད་ཀྱི་རྩ་བ་ལེགས་ཤོམ་སྦེ་བཙུགས་གནང་སྦེ་སྦེ་ཏེ་བདེ་སྐྱིད་ཀྱི་ངང་ལུ་བཀོད་དེ་ར་འབད་ས་ཅིག་རུང་ར་ཏེ་ང་བཅས་ར་དབུ་ཁྲིདཔ་ཆ་ཁྱབ་ཀྱིས་དེ་ལེགས་ཤོམ་སྦེ་སྐྱོང་མ་ཤེས་པ་ལས་བརྟེན་ཏེ་གིས་སྦེ་ད་མེན་ད་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཏེ་ཟིང་འཁྲུག་དང་དམག་འཁྲུག་གི་ངང་ལུ་ཡར་སོ་ཡི། ད་དེ་ལོག་སྟེ་ར་བཙུགས་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་ག་ཅི་བཟུམ་ཅིག་དྲག་ག་ཟེར་ཁོ་གིས་ཏེ་དགོངས་བཞེད་ཅིག་བཞེས་ཏེ་གིས་སྦེ་ཏེ་ཁོ་རའི་གི་གཟིམ་ཁང་ཏེ་ཁོ་རའི་གི་ཐུགས་གཏད་ཚུགས་མི་ཏེ་བཀྲ་ཤིས་འབྲུག་རྒྱལ་ཟེར་མི་འདི་ལཱ་ཁག་སྦེ་ར་ཏེ་བླ་མ་བྱང་ཆུབ་བརྩོན་འགྲུས་ཟེར། ཏེ་བླམ་འདི་ཏེ་མཐུ་དང་རྫུ་འཕྲུལ་ལས་རང་དབང་ཡོད། མངོན་ཤེས་ཐོགས་པ་མེད། ཏེ་ཕྱི་ལས་མཇལ་བ་ཅིན་གནམ་མེད་ས་མེད་ཉམ་ཆུང་ཏོག་ཏོ། ནང་ཁ་ནང་ལུ་རྟོགས་པ་ལུ་བལྟ་བ་ཅིན་ཏེ་ནམ་མཁའ་དང་མཉམ་པ་སྦེ་གནམ་མེད་ས་མེད་ཏེ་བླ་མ་མཁས་པ་ཅིག་གྲུབ་པ་ཅིག་མཁས་གྲུབ་གཉིས་ལྡན་ཅིག། ཏེ་དེ་གི་སྐུ་མདུན་ལུ་ཏེ་བཀྲ་ཤིས་འབྲུག་རྒྱལ་ཟེར་མི་འདི་གིས་ཏེ་དེ་གི་སྐུ་མདུན་ལུ་བཅར་སྦེ་སྦེ་ཏེ་མཐུ་སྟོབས་འདི་ཚུ་ཏེ་ཞུ་བའི་གི་སྐབས་ནང་ལུ་རྒྱལ་ཁབ་འདི་སྔར་ག་ཨིནམ་སྦེ་ཏེ་ཞི་བདེ་གི་ངང་ལུ་གནས་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་དེ་ར་ སྡེ་སྲིད་འཇིགས་མེད་རྣམ་རྒྱལ་ཁོ་ར་ལས་མར་སྦེ་ཁོ་ཏེ་ཁོ་རའི་གི་མི་རབས་འདི་ཚུ་གིས་སྦེ་ཏེ་སྐྱོང་ནི་གི་ཐབས་ཤེས་སྒྲིག་དགོ་པས། ཁོ་རའི་གི་མི་རབས་འདི་ཚུ་གིས་སྦེ་བརྒྱུད་པ་འདི་ཚུ་གིས་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་དཔལ་ལྡན་འབྲུག་པའི་གི་ཡི་དམ་བདེ་མཆོག་འཁོར་ལོ་སྡོམ་པ་གི་སྐུ་ཅིག་ཏེ་ཀྲོང་གསར་གྱི་རྫོང་ནང་ལུ་བཞེངས། བཞེངས་ཚརཝ་ད་ལུ་བདེ་མཆོག་འཁོར་ལོ་སྡོམ་པའི་གི་མཚན་སྔགས་དུང་ཕྱུར་བཏོན་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་ལས་འབདན་ཏེ་ཤར་ཕྱོགས་འཁོར་ལོ་རྩིབས་བརྒྱད་དབང་དུ་བསྡུ། དེ་ལས་མར་སྦེ་ཏེ་དེ་ལས་ཁོ་རའི་གི་བརྒྱུད་པ་ལས་སྦེ་འབྲུག་རྒྱལ་ཁབ་འདི་ཏེ་བདེ་བ་དང་སྐྱིད་པའི་གི་ངང་ལུ་བཀོད་ཚུགས་པའི་གི་ཏེ་དུས་ཚོད་ཅིག་ལས་ཀྱིས་ར་ཤར་ཐོན་འོང་ཟེར་བའི་གི་ཏེ་ལུང་བསྟན་ཅིག་གནང་། དེ་ལས་སྦེ་ཏེ་དེ་ལས་སྡེ་སྲིད་འཇིགས་མེད་རྣམ་རྒྱལ་ཁོ་ར་དེ་ལུ་གནམ་མེད་ས་མེད་ཡིད་ཆེས་སྐྱེས་སྦེ་ཏེ་བཞུགས་བཞུགས་པ་ར་ཏེ་གོང་ས་དམ་པ་ཨོ་རྒྱན་དབང་ཕྱུག་སྐུ་འཁྲུངས། ཏེ་འཁྲུངས་ཞིནམ་ལས་དགུང་ལོ་12་དེ་ཅིག་ལས་ར་ཏེ་རུང་ཡབ་ཀྱི་ཕྱག་ཞུ་སྟེ་གིས་སྦེ་ཏེ་ད་རྒྱལ་སྲིད་སྐྱོང་ནི་གི་སྦྱང་བ་བཟུམ་ཅིག་སྦེ་ཏེ་བོད་རྒཔོ་འདི་ཚུ་གིས་ཏེ་ལཱ་ག་འབད་དོ་བཟུམ་སྦེ་ར་རུང་ཁོ་ར་གིས་ཏེ་དེ་བཟུམ་སྦེ་ར་ཏེ་ཏན་ཏན་སྦེ་ར་ཕྱག་ལཱ་འདི་ཚུ་མཛད། དགུང་ལོ་15་དེ་ཅིག་ལས་ཏེ་ཚར་གཅིག་འདི་ཏེ་ཡབ་ཀྱི་ཕྱག་ཞུ་དམག་ཡང་འཐབ་དགོཔ་ཐོན་ནུག་ལགས། བསྟན་སྲིད་ལུ་གནོད་པའི་གི་ཏེ་དགྲ་བྱམས་ཆེ་ཏེ་ཁག་ལེ་ཤ་ཅིག་ཐོན་སྦེ་ཏེ་དེ་སྒང་སྤ་རོ་དཔོན་སློབ་ཚེ་དབང་ནོར་བུ་ཟེར་མི་འདི་གིས་ཏེ་སྟབས་མ་བདེཝ་ཅིག་བཙུགས་ཏེ་ཡོད་པས། ཨ་ནི་གི་སྐབས་ལུ་ཏེ་ཡབ་འཇིགས་མེད་རྣམ་རྒྱལ་དང་གཅིག་ཁར་ཕྱག་ཞུ་སྟེ་གིས་སྦེ་ཏེ་ཨོ་རྒྱན་དབང་ཕྱུག་ཁོ་ར་ཡང་བྱོན། དེ་ལས་དམག་གི་ཏེ་ཕྱག་ལཱ་ལེ་ཤ་ཅིག་མཛད་དགོཔ་བྱུང་ནུག། ཏེ་དེ་གི་སྐབས་ནང་ལུ་ཏེ་བྱམས་ཆེ་གི་ཁ་ཐུག་ལས་གོང་ས་ཨོ་རྒྱན་དབང་ཕྱུག་ལུ་ཏེ་མེ་མདའ་ཡང་ཚར་གཉིས་གསུམ་ཅིག་ཕུལ་ད་པའི་གི་ལོ་རྒྱུས་མས་ལགས། རྒྱལ་རབས་ཚུ་ནང་མཇལཝ་ད། ཨིན་རུང་མེ་མདའ་གིས་ལཱ་མ་ཁེལ་བས་ལགས། ཏེ་མ་ཁེལ་མི་འདི་གཙོ་བོ་ར་རུང་ཏེ་ལུང་བསྟན་ཅན་གྱི་སྐྱེས་བུ་ཨིན་པའི་གི་རྟགས་ཨིན་མས་པ་སྨོ་ཤིག་ལགས། ཏེ་དེ་ལས་ཨ་ནི་ལས་ཚུར་ཏེ་ཀྲོང་གསར་དཔོན་སློབ་མཛད་སྦེ་ཏེ་དགུང་ལོ་23་ལས་ཏེ་གོང་ས་ཨོ་རྒྱན་དབང་ཕྱུག་གིས་ཏེ་ཀྲོང་གསར་དཔོན་སློབ་མཛད་བཞེས་ནུག་ལགས། ཏེ་ཀྲོང་གསར་དཔོན་སློབ་མཛད་དེ་བཞུགས་བཞུགས་པ་ར་དེ་ལས་ཏེ་ཁོ་ར་གི་ཐུགས་གཏད་ཚུགས་པའི་གི་ཁོ་ར་གི་ནང་བློན་ཨིན་པས། ཏེ་དཀར་རྗེ་ཨོ་རྒྱན་རྡོ་རྗེ་ཟེར་མི་འདི་ཏེ་ཁོ་ར་གི་བཀའ་གྲོས་བཟུམ་ཅིག་སྦེ་ཏེ་ཁོ་ར་དང་གཅིག་ཁར་ག་ཅི་འབད་རུང་བསྟུན་གྲོས་ལེགས་ཤོམ་སྦེ་ཏེ་དུས་དང་བསྟུན་གྲོས་དེ་དང་ཏེ་རྐྱབ་སྦེ་འབད་བ་ཅིན་ཏེ་བསྟན་སྲིད་ཀྱི་ཕྱག་ལཱ་འདི་ཚུ་ཀྲོང་གསར་དཔོན་སློབ་སྦེ་བཞུགས་ཏེ་ར་འབད་རུང་ཏེ་ཁོང་ར་གཉིས་ཀྱི་ཁ་ཐུག་ལས་སྦེ་ཏེ་མཛད་ནི་འགོ་བཙུགས་ནུག་ལགས། ཏེ་རྒྱལ་ཁབ་ཀྱི་ནང་འཁོད་ནང་ཡང་ཏེ་དེ་གི་སྐབས་ནང་གི་ད་སྡེ་སྲིད་ཀྱི་སྟབས་མ་བདེཝ་འདི་དུམ་གྲ་ཅིག་མཇུག་བསྡུ་མ་ཚུགས་པས་སྦེ་ད་ཐིམ་ཕུ་རྫོང་དཔོན་ཨ་ལུ་རྡོ་རྗེ་དང་ཏེ་སྤུ་ན་རྫོང་དཔོན་ཕུན་ཚོགས་རྡོ་རྗེ་ཏེ་ཁོང་གཉིས་ཀྱིས་ཇོ་སྐོར་ཅིག་བརྩམས་སྦེ་སྦེ་དོ་རུང་བསྟན་སྲིད་ལུ་གནོད་པའི་གི་ཏེ་ལཱ་འགོ་ཨ་ཙི་རེ་བརྩམས་སྦེ་སྦེ་འབད་བའི་སྒང་ལས་ཏེ་ཀྲོང་གསར་དཔོན་སློབ་ཁོ་རའི་ཁ་ཐུག་ལས་ཏེ་དུས་ཚོད་ག་ར་ཤེས་ཐབས་བཏོན། དེ་གི་སྐབས་ནང་སྡེ་པའི་གི་ཁྲི་གུ་ལུ་ཏེ་སྡེ་པ་དགའ་བ་བཟང་པོ་ཟེར་མི་ཅིག་བཞུགས་ནུག་ལགས། ཏེ་སྡེ་པ་དགའ་བ་བཟང་པོ་ཡང་སྡེ་སྲིད་ཀྱི་ཁྲི་ལས་རུང་ཁོ་རའི་གི་ཐོབ་ཐང་འདི་ཚུ་མ་བཏུབ་བཏུབ་སྦེ་ཕུལ། ཏེ་ད་རེས་མདོ་སྡེ་བྲག་གི་ཏེ་ས་གོ་འདི་ནང་ལུ་ཐུགས་དམ་གནང་མ་བཏང་། ཏེ་སྡེ་སྲིད་ཀྱི་ཁྲི་གུ་ལུ་ཏེ་སྤ་རོ་སྤ་མི་ས་ལས་ཨིན་པའི་གི་ཏེ་སྤ་སངས་རྒྱས་རྡོ་རྗེ་སྡེ་པའི་ཁྲི་གུ་ལུ་བཀལ། མ་གཞི་བསྟན་སྲིད་ཀྱི་ཕྱག་ལཱ་ངོ་མ་འདི་ཏེ་ཨོ་རྒྱན་དབང་ཕྱུག་ཁོ་རའི་ཁ་ཐུག་ལས་སྒྲིང་སྒྲི་སྦེ་ཏེ་ཁོ་རའི་གི་བཀའ་གྲོས་ཏེ་ཨོ་རྒྱན་རྡོ་རྗེ་ཁོང་ར་རྣམ་པ་གཉིས་ཀྱི་ཁ་ཐུག་ལས་སྦེ་སྒྲིང་སྒྲི་སྦེ་མཛད་སྦེ་སྦེ། ཨ་ནི་གི་སྐབས་ནང་ཏེ་རྒྱ་གར་དང་ཏེ་ད་རེས་འབད་བ་ཅིན་རྒྱ་གར་མེན། ཏེ་དེ་སྒང་ཏེ་ཕྱི་གླིང་པའི་རྒྱལ་ཁབ་སྦེ་སྡོད་སྦེ་སྦེ་ཏེ་ཕྱི་གླིངཔ་དང་ཏེ་བོད་གཉིས་ཀྱི་བར་ན་ཀོ་ལུ་ཏེ་རང་བཙན་གྱི་སྟབས་མ་བདེཝ་ཏེ་དམག་འཁྲུག་ལེ་ཤ་ཅིག་བྱུང་ནུག་པ་ལགས། ཐེངས་ལེ་ཤ་ཅིག་བྱུང་བའི་གི་སྐབས་ནང་ལུ་ཏེ་དེ་གི་བྱེམ་གྱིས་སྦེ་ང་བཅས་རའི་རྒྱལ་ཁབ་ནང་ལུ་ཡང་ཏེ་སྟབས་མ་བདེཝ་དཀའ་ངལ་ཏེ་བྱུང་ས་ས་བྱུང་ས་ས་སྦེ་སྦེ་འབདཝ་ད་ཏེ་གོང་ས་དང་པ་ཨོ་རྒྱན་དབང་ཕྱུག་དང་ཏེ་དེ་ལས་ཁོ་རའི་གི་ནང་བློན་ཨོ་རྒྱན་རྡོ་རྗེ་ཁོང་ར་རྣམ་པ་གཉིས་བསྟུན་གྲོས་ཀྱི་ཐོག་ལས་སྦེ་ཨ་ནི་བཟུམ་མའི་གི་ཟིང་འཁྲུག་འདི་གི་བར་ན་ཀོ་ལས་འཛུལ་ཏེ་གི་སྦེ་བོད་ལུ་བྱོན། དེ་ལས་མཐུན་ལམ་སྒྲིག་སྟེ་གི་སྦེ་ཏེ་དམག་གི་ཞི་ཐབས་སྦེ་ཚར་ལེ་ཤ་ཅིག་ར་བཏོན་ནུག་ལགས། ད་ཨ་ནི་བཏོན་ད་པ་ལས་བརྟེན་ཏེ་གི་སྦེ་ཏེ་ལོག་ཤུལ་མ་ཏེ་ཕྱི་གླིངཔ་ཆ་ཁྱབ་སྦེ་གནམ་མེད་ས་མེད་ངལ་རངས་ཏེ་གི་སྦེ་ཏེ་ས་རུ་ཨོ་རྒྱན་དབང་ཕྱུག་ཟེར་བའི་གི་ཏེ་མཚན་གྱི་རྟགས་མ་ཡང་ཕུལ་ཡོད་ཀྱི་ལོ་རྒྱུས་འདུག་པ་སྨོ་ཤིག་ལགས། ཨ་ནི་བཟུམ་མའི་གི་གཏམ་གྱི་སྙན་གྲགས་འདི་ཚུ་ཐོན་ཏེ་གི་སྦེ་འབད་བའི་སྒང་ལས་ང་བཅས་རའི་གི་རྒྱལ་ཁབ་ནང་གི་མི་སེར་ཆ་ཁྱབ་གོངམ་ཏེ་དབུ་ཁྲིདཔ་ལེགས་ཤོམ་ཅིག་གི་མངའ་འོག་ལུ་གནས་མ་ཚུགས་པར་སྦེ་ཏེ་བརྡབ་གསིག་དང་དཀའ་ངལ་གྱི་ངང་ལུ་གནས་སྡོད་སྡོད་པ་ར་གོང་ས་དང་པ་ཨོ་རྒྱན་དབང་ཕྱུག་གིས་ཀྲོང་གསར་དཔོན་སློབ་སྦེ་བཞུགས་ཏེ་ར་འབད་རུང་ཨ་ནི་བཟུམ་མའི་གི་མཚན་གྱི་སྙན་གྲགས་དང་རྟགས་མ་འདི་ཚུ་བཞེས་པའི་སྒང་ལས་ཏེ་མི་སེར་འདི་ཚུ་རང་དབང་མེད་པར་གནམ་མེད་ས་མེད་ཏེ་ལུས་ངག་ཡིད་གསུམ་ཕུལ། དེ་ལས་ཏེ་གོང་ས་དང་པ་ཨོ་རྒྱན་དབང་ཕྱུག་ལུ་གནམ་མེད་ས་མེད་ཁོང་ར་གིས་ཏེ་གནམ་མེད་ས་མེད་བློ་གཏད་དེ་གི་སྦེ་ཏེ་དབུ་ཁྲིད་འདི་ཁོ་བཟུམ་ཅིག་གིས་མཛད་ཚུགས་པ་ཅིན་ཟེར་ག་ར་གཅིག་མཐུན་ཡར་སོ་ནུག་པ་ལགས། དེ་ལས་ཏེ་མ་པ་ད་ལུང་བསྟན་དུས་ལུ་བབས་མས་སྨོ་ཤིག་ལགས། ད་ཨ་ནི་འབད་ཞིནམ་ལས་ཏེ་ཁོ་རའི་གི་ནང་བློན་དཀར་རྗེ་ཏེ་ཨོ་རྒྱན་རྡོ་རྗེ་གིས་ཏེ་ང་བཅས་ར་ནཱ་ཏེ་འབྲུག་གི་འབྲུག་གཞུང་ཨིན་མས་ལགས། ཏེ་དེ་སྒང་ཏེ་གྲྭ་ཚང་དང་ང་བཅས་ར་འབྲུག་གཞུང་ལུ་ཏེ་ཞུ་ཡིག་ཕུལ་སྦེ་སྦེ་ཏེ་ཁོ་གིས་སྦེ་ཨོ་རྒྱན་དབང་ཕྱུག་གིས་མཛད་ཚུགས་པ་ཅིན་ཏེ་ལེགས་ཤོམ་ཨིན་མས་ཟེར་བའི་གི་ཏེ་ཞུ་ཡིག་འདི་ཚུ་ཕུལ། ཏེ་ཨ་ནི་ལས་ཚུར་ཏེ་འབྲུག་གི་རྒྱལ་རབས་དང་པ་སྦེ་ཏེ་རྒྱལ་པོའི་ཁྲི་གུ་ལུ་བྱོན། དེ་ལས་ཏེ་བྱོན་པའི་གི་དུས་དེ་ཏེ་ད་རེས་ང་བཅས་རྒྱལ་ཡོངས་དུས་ཆེན་བརྩི་སྲུང་ཞུ་དོ་བཟུམ་སྦེ་ར་ཏེ་གནམ་ལོ་མེ་སྤྲེལ་སྤྱི་ལོ་1907་གི་ལོ་ལུ་མས་སྨོ་ཤིག་ལགས། དེ་ལས་སྤྱི་ཟླ་12པའི་གི་ སྤྱི་ཟླ་12པའི་གི་སྤྱི་ཚེས་ཏེ་17གྱི་ཉིནམ་འདི་ལུ་ང་བཅས་ར་སྤུ་ན་ཁ་ལུ་སྦེ་ཏེ་རྒྱལ་རབས་དང་པོའི་གི་ཁྲི་གུ་ལུ་མངའ་གསོལ་ཞུ་སྦེ་སྦེ་ཏེ་ད་ལྟོ་ང་བཅས་རྒྱལ་ཡོངས་དུས་ཆེན་ཟེར་བརྩི་སྲུང་ཞུ་ནི་ཡོད་མི་འདི་ཏེ་ད་དུམ་གྲ་ཅིག་བཤད་དེ་ཞུ་བ་ཅིན་ད་ཨ་ནཱ་ལས་མར་སྦེ་ད་འོང་མས་པ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་བླ་མ་གིས་ཏེ་རིམ་པ་བཞིན་དུ་སྦེ་ཏེ་ང་བཅས་ར་གི་མི་སེར་ཆ་ཁྱབ་ལུ་ཏེ་གོ་བརྡ་དེ་སྦེ་སྤྲོད་གནང་ཡི་ཟེར་ཞུ་ནི་ཨིན་ལགས། ཏེ་མ་གཞི་ང་བཅས་ར་གི་ཏེ་གོང་ལུ་ཞུ་དོ་བཟུམ་སྦེ་ར་ཨིན། ག་ཅི་སྨོ་ཟེར་བ་ཅིན་ནམ་དང་ནམ་ར་འབད་རུང་ང་བཅས་ཀྱིས་ལོ་རྒྱུས་སླབ་པའི་གི་སྐབས་ལུ་ག་གིས་ར་གསུངས་ཏེ་འབད་ས་ཅི་རུང་ཅོག་ར་འཐདཔ་ར་འགྱོཝ་ཨིན་ཟེར་ཞུ་ནི། ཨིན་རུང་ཡང་ཏེ་ང་བཅས་ར་གིས་ལོག་ཅི་ར་དེ་སྦེ་གོ་བརྡ་སྤྲོད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་ཆ་ཁྱབ་ལུ་ཐུགས་ཀྱི་དྲན་གསོ་ཕུལ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་གཙོ་བོ་གཙོ་བོ་ར་ད་ང་བཅས་ར་གི་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཟེར་ཆོས་སྲིད་ཟུང་འབྲེལ་གྱི་རྒྱལ་ཁབ་ཟེར་དོ་ལོ། ཏེ་ད་རེས་ནངས་པ་གི་ང་བཅས་ར་གི་ནཱ་བླ་མ་གིས་གསུངས་གནང་དོ་བཟུམ་སྦེ་ར་ཏེ་གོང་ས་ཨོ་རྒྱན་དབང་ཕྱུག་ལས་འགོ་བཟུང་སྟེ་སྦེ་ད་ལྟོ་འབྲུག་རྒྱལ་ལྔ་པ་ཚུན་ཚོད་ང་བཅས་ར་གི་ག་ར་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ཙང་ཙ་ར་བྱོན་ཏེ་སྦེ་ཡོད་ཟེར་ཞུ་ནི་ལགས། སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་གི་ཕྱག་ལཱ་འདི་ག་ཅི་སྨོ་ཟེར་བ་ཅིན་བྱམས་པ་དང་སྙིང་རྗེ་གི་ཐོག་ལས་སྦེ་མཛད་གནངམ་མས་པ་ལགས། བྱམས་པ་དང་སྙིང་རྗེ་གི་ཐོག་ལས་མཛད་གནང་མི་ག་ལས་མི་རྐྱངམ་གཅིག་གིས་མེན་མས་ལགས། འགྲོ་བ་རིགས་དྲུག་ག་ར་ལུ་ཞི་བདེ་འདི་རང་བཞིན་གྱིས་དེ་སྦེ་འབྱུང་མི་མས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ང་བཅས་ར་གི་ཏེ་གོང་ས་ཨོ་རྒྱན་དབང་ཕྱུག་ལས་འགོ་བཙུགས་ཏེ་སྦེ་ད་ལྟོ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཚུན་ཚོད་ཀྱི་ནང་ན་ལུ་གནམ་མེད་ས་མེད་ཐུགས་རྗེ་རྒྱ་སེ་སེ་ལས་གནང་སྟེ་སྦེ་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ང་བཅས་ར་གི་མི་སེར་འདི་ཚུ་བདེ་བ་ལུ་བཀོད་དགོ་ཟེར་དེ་སྦེ་ཐུགས་རྗེ་གནང་སྟེ་སྦེ་རྒྱལ་ཁབ་གོང་འཕེལ་གྱི་ཕྱག་ལཱ་མཛད། སྤྱིར་བཏང་ང་བཅས་ར་གི་འཛམ་བུ་གླིང་ནང་འདྲ་འདྲ་འགྱོ་དགོ་ཟེར་བའི་གི་ཡར་རྒྱས་ཐུགས་རྗེ་དུས་ཉིན་མཚན་མེད་པར་དེ་སྦེ་མཛད་གནངམ་ལས་བརྟེན་ཏེ་ཏེ་ང་བཅས་རྒྱལ་ཁབ་འདི་ཡར་རྒྱས་གནམ་མེད་ས་མེད་འཛམ་གླིང་གཅིག་གྱུར་དང་དེ་སྦེ་འགྱོ་དོ་ཟེར་ཞུ་ནི་ལགས། མི་སེར་གྱི་བདེ་སྐྱིད་ཀྱི་རྩ་བ་འདི་གོང་འཕེལ་མས་པ་ལགས། ཨ་ནི་འབད་ནི་དེ་གིས་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་དེ་འབད་ས་ཅི་རུང་ལགས། ཏེ་ཁྲི་རབས་དང་པ་པད་དཀར་འབྱུང་གནས་ལས་འགོ་བཟུང་ད་ལྟོ་མཁན་ཆེན་ཁྲི་རབས་70པ་ཚུན་ཚོད་བྱོན་ཏེ་སྦེ་ཡོད། ཏེ་ང་བཅས་ར་གི་རྒྱལཔོ་བྱང་ཆུབ་སེམས་དཔའི་གི་རྣམ་སྤྲུལ་ཙང་ཙ་བྱོན་ཏེ་སྦེ་རྒྱལ་ཁབ་ཡར་རྒྱས་བཏང་གནང་དོ་བཟུམ་སྦེ་ར་ང་བཅས་ར་གི་ཆོས་ཀྱི་ཁ་ཐུག་ལས་མི་སེར་ཚུ་ལུ་མི་སེར་ཆ་ཁྱབ་ལུ་ཕན་ག་དེ་སྦེ་ཐོགས་ཏེ་ཡོད་ག། ཡར་རྒྱས་ག་དེ་སྦེ་བཏང་སྟེ་ཡོད་ག་ཟེར་ཨ་ནི་ཅིག་གསུངས་གནང་། ལགས་སོ། ད་མ་པ་ཏེ་ཆོས་ཕྱོགས་ཀྱི་ཁ་ཐུག་ལས་ཕན་འདི་ག་དེ་སྦེ་ཐོགས་དོ་ག། ཏེ་ཧེ་མ་ཡང་ག་དེ་སྦེ་ཐོགས་སོང་ཡི་ག། ད་རེས་ནངས་པ་ཡང་ག་དེ་སྦེ་ཐོགས་ཏེ་འདུག་ག་འདི་ཏེ། ལགས་སོ། ད་ང་གིས་ལོགས་སུ་སྦེ་བཤད་དེ་ཞུ་དགོཔ་མིན་འདུག། ད་ལྟོ་ང་བཅས་ར་ག་ར་གིས་ཏེ་ཐུགས་ཀྱིས་མཁྱེན་ས་དང་སྤྱན་གྱིས་གཟིགས་ས་མས་སྨོ་ཤིག་ལགས། ད་དེ་མ་ཞུ་བའི་གི་ཧེ་མ་ད་རུང་ད་ཅི་གི་འཕྲོ་མཐུད་དུམ་གྲ་ཅིག་ཞུ་དགོ་པས་ལགས། ཏེ་དེ་ལས་ཡར་ལས་མར་རྒྱལ་རབས་འདི་ཚུ་རིམ་པ་བཞིན་དུ་ཏེ་གོང་ས་ཨོ་རྒྱན་དབང་ཕྱུག་ལས་མར་སྦེ་ཏེ་ད་འབྲུག་རྒྱལ་གཉིས་པ་འདི་ཏེ་འཇིགས་མེད་དབང་ཕྱུག་གི་སྐབས་ཨིན་པས། ཏེ་དེ་ནང་ལུ་ཡང་ཏེ་ང་བཅས་ར་བསྟན་སྲིད་ལུ་ཕན་པའི་གི་ཕྱག་ལཱ་ཁག་མ་འདྲཝ་ལེ་ཤ་ཅིག་མཛད་པའི་གི་ནང་ལས་ཏེ་ཡ་མཚན་ཆེ་ཤོས་ཅིག་འདི་ལགས། ང་བཅས་ར་ཏེ་རྫོང་གི་ནང་ཁོག་ནང་གི་བཀའ་འགྱུར་བསྟན་འགྱུར་འདི་ཚུ་ཏེ་གསེར་གྱིས་སྦེ་བྲིས། དེ་ལས་འཆམ་ཆས་འདི་ཚུ་ཡང་ག་ར་གསར་སྒྲུབ་མཛད། དེ་ལས་དབང་ཆེན་ཕན་ཚུན་འདི་ཚུ་གནང་མི་གི་སྐབས་ནང་གི་འབད་སྒོ་འདི་ཚུ་ཡང་ཏེ་ག་ར་གསར་སྒྲུབ་མཛད། ཨ་ནི་བཟུམ་སྦེ་ཏེ་ཆོས་ཀྱི་ཁ་ཐུག་ལུ་གནམ་མེད་ས་མེད་དང་བ་སྦོམ་མཛད་པའི་གི་ལགས། ཏེ་ཆོས་རྒྱལ་ཅིག་ཨིན་མས་པ་ལགས། དེ་བཟུམ་སྦེ་བྱམས་མགོན་ངག་དབང་རྒྱལ་མཚན་གྱིས་ཁྲི་གནང་མི་གི་སྐབས་ལུ་ཏེ་ང་བཅས་ར་ཏེ་འཇིག་རྟེན་ཕལ་པ་ཅིག་བཟུམ་སྦེ་ཏེ་དེ་ལས་ཁྲི་གི་གཙོ་བོ་སྦྱིན་བདག་ཡང་ཁོ་ར་ཐོན། དེ་ལས་ཕར་ཕྱོགས་འདི་ལུ་ང་བཅས་ར་བཤད་གྲྭ་བཙུགས་པའི་གི་སྐབས་ནང་ལུ་བཤད་གྲྭ་གི་ཏེ་ཟད་འགྲོ་འདི་ཚུ་ཡང་ཁོ་རའི་གི་ཕྱག་མཛོད་ནང་ལས་གནང་སྟེ་གི་སྦེ་ཏེ་ཆོས་ཀྱི་རྩ་བ་ཨ་ནི་སྦེ་བཙུགས་གནང་ནུག་ལགས། དེ་ལས་འབྲུག་རྒྱལ་གསུམ་པའི་གི་སྐབས་ལུ་ད་ཕྱག་ལཱ་ཁག་ཆེ་དྲགས་ལེ་ཤ་ཅིག་མཛད་པའི་གི་ནང་ལས་ཏེ་ད་ལྟོ་ང་བཅས་ར་ཆ་ཁྱབ་ག་ར་གིས་མཁྱེན་དགོཔ་འདི་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་ཧེ་མ་ཡང་རོགས་ཀྱི་མངའ་འོག་ལུ་མ་སྡོད་པས། ནཱ་ལས་ཕར་ད་འབད་ས་ཅིག་རུང་ཏེ་དེ་གི་རང་བཙན་འདི་གནམ་མེད་ས་མེད་ཡུན་དུ་གནས་ནི་གི་ཐབས་ལུ་ཏེ་སྤྱི་ལོ་1971གི་ལོ་ལུ་ཏེ་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་བཙུགས་གནང་ནུག་སྨོ་ཤིག་ལགས། ཨ་ནི་ཚུ་ཏེ་གནམ་མེད་ས་མེད་ཏེ་རྫུ་འཕྲུལ་གྱི་སྒོ་ལས་མཛད་མཛདཔ་བཟུམ་སྦེ་གི་མཛད་པ་ཡ་མཚན་ཅན་ཨིན་མས་པ་ལགས། ཏེ་ཨ་ནི་བཟུམ་སྦེ་ད་ལྟོ་ང་བཅས་ར་གི་ཏེ་ཚོགས་ཞིང་བཞེས་ཏེ་བཞུགས་པའི་གི་ཏེ་འབྲུག་གི་རྒྱལ་རབས་ལྔ་པ་འབྲུག་གི་རྒྱལ་རབས་བཞི་པ་ཏེ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གིས་སྦེ་བྱང་ཆུབ་སེམས་དཔའི་གི་མཛད་བྱ་ལུ་བརྟེན་ང་བཅས་ར་ལུ་ཕན་ག་དེ་སྦེ་ཐོགས་དོ་ག་འདི་ཏེ་དེ་ཚུ་ང་བཅས་ཀྱིས་ལོགས་སུ་ཞུ་དགོཔ་མིན་འདུག། ཨ་ནི་བཟུམ་སྦེ་ཏེ་རྒྱལ་རབས་ལྔ་པའི་གི་ཁྲི་གུ་ལུ་ཚོགས་ཞིང་བཞེས་ཏེ་བཞུགས་པའི་གི་ཏེ་དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་གྱི་ཁ་ཐུག་ལས་ང་བཅས་ར་ལུ་ཏེ་བསྟན་སྲིད་གཉིས་ཆ་ར་གི་ཁ་ཐུག་ལུ་ཕྱག་གིས་སྒྲིང་སྒྲི་སྦེ་བསྣམས་ཞིནམ་ད་སྦེ་གཙོ་བོ་འདི་ར་ཏེ་རང་དོན་རྒྱབ་ཁར་བཅུག་སྟེ་གཞན་དོན་དང་དུ་བླངས་ཏེ་གི་སྦེ་མི་སེར་ལུ་ཕན་ག་དེ་སྦེ་བཏགས་དོ་ག་འདི་ང་བཅས་ཀྱིས་ཏེ་གནམ་མེད་ས་མེད་ཏེ་ཁ་རྗེ་ཅིག་རྐྱབ་སྟེ་གི་སྦེ་ཞུ་དགོཔ་ག་ནི་མིན་ནུག། ག་ར་གིས་མཁྱེན་ས་དང་གཟིགས་ས་མས་སྨོ་ཤིག་ལགས། ཏེ་དེ་བཟུམ་སྦེ་ད་ལྟོ་ནཱ་ལས་གསུངས་དོ་བཟུམ་སྦེ་གཙོ་བོ་ར་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་ཏེ་འབངས་མི་སེར་ལུ་ཕན་ག་དེ་སྦེ་ཐོགས་དོ་ག་ཟེར། ཏེ་དེ་ང་ཞབས་དྲུང་རིན་པོ་ཆེ་གིས་གཞི་བཙུགས་མཛད་པའི་སྒང་ལས་ར་ང་བཅས་ར་ཏེ་གར་ཐིག་དབྱངས་གསུམ་གྱི་ཕྱག་ལཱ་འདི་ཨིན་མས། ཏེ་དེ་ནི་ང་བཅས་ར་ཏེ་སྤུངས་ཐང་ཁ་དང་ཐིམ་ཕུག་གི་རྫོང་ཕན་ཚུན་གཉིས་ཀྱིས་གཙོས་པའི་གི་ཏེ་རྫོང་ཁག་སོ་སོ་ནང་ཡོད་པའི་གི་གྲྭ་ས་ཚུ་ནང་ལུ་ད་ལྟོ་ཏེ་འཆམ་རྐྱབ་ནི་འབད་རུང་དཀྱིལ་འཁོར་འབྲི་ནི་འབད་རུང་ཆོ་ག་བཏང་ནི་འབད་རུང་ཏེ་རྒྱལ་ཁབ་ཀྱི་བསྟན་སྲིད་ལུ་གཉིས་ཆ་ར་ལུ་ཕན་པའི་གི་ཏེ་སྐུ་རིམ་ཞབས་ཏོག་ཚེས་བཅུ་སྒྲོམ་ཆེན་དེ་བཟུམ་སྦེ་ཏེ་ད་ སྒྲིག་ལམ་ཆོས་གསུམ་ག་ཅི་འབད་རུང་ཏེ་སྔར་ལས་དར་ཞིང་རྒྱས་ནི་མ་གཏོགས་ཅིག་གུ་ལུ་ད་ལྟོ་འདི་ཏེ་གྲ་མ་ཉམས་གྲུ་མ་ཉམས་པར་དེ་ཚུ་ལེགས་ཤོམ་སྦེ་ར་གནས་ཏེ་ཡོདཔ་ག་ར་གིས་མཁྱེནམ་སྨོ་ཤིག་ལགས། དེ་བཟུམ་སྦེ་གཙོ་བོ་གཅིག་འདི་དབང་ལུང་ཁྲིད་གསུམ་ཨིན་པས་ལགས། ཏེ་དབང་ལུང་ཁྲིད་གསུམ་གྱི་ཁ་ཐུག་ལས་ད་ཧེ་མ་ཡང་ཡར་ལས་མར་ཡང་ཏེ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་ཆོས་དེ་བཟུམ་སྦེ་ད་དཔལ་ལྡན་འབྲུག་པ་རྐྱངམ་གཅིག་གིས་མི་དོ་ཡང་ང་བཅས་ར་ཏེ་རྫོགས་པ་ཆེན་པོའི་གི་ལུགས་ལས་མར་གྱི་ཆོས་ག་ལས་ར་འགོ་རུང་ང་བཅས་ར་ལུ་ཕན་ཐོགས་ག་ཅི་ཆེ་ག། ཨ་ནི་གི་ཆོས་ཀྱི་བརྒྱུད་པ་དེ་ཚུ་ལེགས་ཤོམ་སྦེ་དབང་ལུང་ཁྲིད་གསུམ་གྱི་ཐོག་ལས་ར་སྤེལ་ཏེ་གི་སྦེ་ཏེ་ད་ལྟོ་བར་ན་འབད་ས་ཅིག་རུང་ཏེ་དབང་གནང་ནི་གི་ཏེ་ལས་རིམ་ལུ་འཇུག་སྟེ་ཡོད་ཟེར་མིན་ནུག་མེན་ན་ཏེ་ལགས། ལུང་ག་དེ་ཚུན་ཚོད་གནང་ནི་འདུག། སྨོན་ལམ་ཚོགས་ཆེན་ག་དེ་སྦེ་ཚོགས་ཏེ། དེ་བཟུམ་སྦེ་ཏེ་མི་སེར་ལུ་ཕན་པའི་གི་སྐུ་རིམ་ག་དེ་སྦེ་སྒྲུབ་སྟེ། ཨ་ནི་བཟུམ་སྦེ་ཨ་རྒས་ཨང་རྒས་ཅིག་གིས་ཕྱེངམ་སླབ་པ་ཤེས་ཏེ་གི་སྦེ་མ་ཎི་དུང་སྒྲུབ་དེ་ཚུ་ག་དེ་སྦེ་བཏོན་ད་ཏེ་དེ་ཚུ་ག་ར་ང་བཅས་ར་ཏེ་ཨིན་ཅི་མིན་ཅི་ཏེ་སྐྱབས་རྗེ་རིན་པོ་ཆེ་རྐྱངམ་གཅིག་གིས་གཟིགས་དགོ་ཟེར་མིན་ནུག། སྐྱབས་རྗེ་རིན་པོ་ཆེ་གི་ལམ་སྟོན་དང་དབུ་ཁྲིད་ཀྱི་ཐོག་ལུ་ང་བཅས་ར་མི་སེར་རེ་རེ་བཞིན་དུ་གིས་དང་བླངས་དང་ཁས་བླངས་ཀྱི་ཐོག་ལས་སྦེ་ཆོས་ཀྱི་ཁ་ཐུག་ལུ་ག་དེམ་ཅིག་དད་པ་མོས་གུས་བསྐྱེད་དེ་གི་སྦེ་རྒྱལ་ཁབ་ནང་ལུ་ཆོས་འདི་ག་དེམ་ཅིག་དར་ཁྱབ་སོང་སྟེ་འདུག་ལགས། དཔེར་ན་ལུ་ལམ་ལུགས་སྲོལ་བཟུམ་ཅིག་འབད་ས་ཅིག་རུང་ར་ང་བཅས་ར་གིས་འབད་ནི་བཞག་ནི་འབད་ས་ཅིག་རུང་ར་ཁྲིམས་ཀྱི་ཁ་ཐུག་ལས་ཝའི་འབད་མི་ཆོག་སྨ་རེ་ཟེར་བ་ཅིན་ཉན་ནི་ལཱ་ཁག་འདུག། ཆོས་ཀྱི་ཁ་ཐུག་ལས་ཝའི་མ་འབད་དེ་ལས་བསགས་འོང་ཟེར་བ་ཅིན་ལཱ་ག་ཅི་ར་འབད་ས་ཅིག་རུང་བཀོ་བཞག་ཚུགས་པས། ཨ་ནི་བཟུམ་ཅིག་གི་ཐོག་ལུ་ད་ལྟོ་མི་སེར་གྱི་སེམས་ཆོས་དང་ཏེ་འབྲེལ་བ་ཡོདཔ་སྦེ་ཨ་ནེམ་ཅིག་བསྒྱུར་བཅོས་བཏང་སྟེ་གི་སྦེ་ཆོས་ཀྱི་ཕན་ཐོགས་ཏེ་ནུག། ཏེ་ད་དེ་ཚུ་གནམ་མེད་ས་མེད་ཏེ་ཞུ་སྟེ་གི་སྦེ་ཞུ་ཡི་མས་ཟེར་ཏེ་ལགས། ལགས་སོ་བཀའ་དྲིན་ཆེ། ཏེ་ནཱ་གིས་ཏེ་ཁ་གསལ་སྦེ་ར་དེ་སྦེ་གསུངས་གནང་ཡི། ཏེ་གཙོ་བོ་གཙོ་བོ་ར་ད་ང་བཅས་ར་གི་ཏེ་དེ་བཟུམ་མའི་གི་ཆོས་དང་སྲིད་གཉིས་རྒྱལ་ཁབ་གཞན་ཁར་མེད་པའི་གི་ཐུན་མོང་མ་ཡིན་པའི་གི་ལུགས་སྲོལ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ཡོད་ནི་དེ་གིས་ཏེ་ག་ར་གི་སེམས་ཁ་ལུ་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ད་རིས་ནངས་པ་ག་རྒྱལ་ཁབ་གོང་འཕེལ་འགྱོ་བའི་གི་གནས་སྟངས་ནང་ལུ་དུམ་གྲ་རེ་ང་བཅས་རའི་ཁ་ཐུག་ལས་དྲན་གསོ་ཕུལ་མ་བཞག་པ་ཅིན་ཐུགས་བག་ཡངས་ཤོར་ནི་གི་ཉེན་ཁ་སྦོམ་སྦེ་ར་འདུག། དེ་འབད་ནི་དེ་གིས་ཏེ་ལོག་ཅི་ར་དེ་སྦེ་ཞུ་དགོ་པས། ཏེ་འཕྲལ་འཕྲལ་ར་ང་བཅས་ར་གི་རྒྱང་བསྒྲགས་ཁ་ཐུག་ལས་རང་རྐྱངམ་ཅིག་མེན་མས། ང་བཅས་རའི་འཛིན་སྐྱོང་མདོ་ཆེན་གྱིས་གཙོས་པའི་གི་འཛིན་སྐྱོང་པ་དང་ལས་བྱེདཔ་ག་ར་གི་ལྟ་བ་དང་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ནང་ལུ་ཕྱག་ཞུ་བའི་གི་ཚུལ་ར་ཨིན་ཟེར་ཞུ་དོ། ད་ཅི་ལགས་ང་བཅས་ར་གི་ད་རིམ་པ་བཞིན་དུ་ནཱ་གིས་ང་བཅས་ར་གི་ཆོས་དང་སྲིད་གཉིས་འདི་འབྲེལ་བ་ག་དེ་སྦེ་ཡོད་ག། ཏེ་ག་དེ་སྦེ་གཞི་བཙུགས་མཛད་གནང་ཡི་ག། འདི་གིས་སྦེ་རྒྱལ་ཁབ་དང་མི་སེར་ལུ་ཕན་ག་དེ་སྦེ་ཐོགས་དོ་ག། རིམ་པ་བཞིན་དུ་སྦེ་གསུངས་གནང་ཡི། ག་ར་གིས་ལེགས་ཤོམ་སྦེ་ར་སྙན་གསན་གསུངམ་འོང་ཟེར་ཞུ་ནི་ཨིན་ལགས། གཅིག་ལགས་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ནམ་དང་ནམ་ར་འབད་རུང་བཀའ་སློབ་ག་དེ་སྦེ་གནངམ་སྨོ་ཟེར་བ་ཅིན་གཅིག་མཚུངས་དང་གཅིག་སྒྲིལ་དུ་དགོ་ཟེར་དེ་སྦེ་ར་གསུངམ་མས་ཟེར་ཞུ་ནི་ཨིན། གཅིག་མཚུངས་དང་གཅིག་སྒྲིལ་དགོ་ཟེར་དེ་སྦེ་བཀའ་སློབ་གནང་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་གི་དོན་ལས་མེན་མས་ལགས། ད་ང་བཅས་ར་གི་རྒྱལ་ཁབ་དང་མི་སེར་ལུ་ཞི་བདེ་ད་རེས་ཡོད། ད་རེས་ལྷག་པའི་ཇི་སྲིད་འཁོར་བ་མ་སྟོངས་ཀྱི་བར་དུ་ལུ་གནས་ཚུགས་པ་ཅིན་ཟེར་ཏེ་རྟག་བུ་རྟག་བུ་ཐུགས་རྗེ་འདི་གནང་སྟེ་སྦེ་དེ་སྦེ་བཀའ་སློབ་གནངམ་མས་ཟེར་ཞུ་ནི་ལགས། འདི་ང་བཅས་ཀྱི་མི་གི་སེམས་ཁར་མི་བཞག་པས་ཟེར་བ་ཅིན་འདི་མི་བདེན་ལགས། ག་ར་གི་སེམས་ཁར་དེ་སྦེ་བཞག་དོ་ཟེར་ཞུ་ནི་ལགས། ད་ལས་ཕར་འབད་དེ་འབད་ས་ཅིག་རུང་ང་བཅས་ཀྱིས་ཐུགས་དྲན་པ་བསྟེན་ཏེ་སྦེ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་གནང་མི་འདི་རྗེས་སུ་འཇུག་སྟེ་སྦེ་འབད་ད་པ་ཅིན་ཇི་སྲིད་འཁོར་བ་མ་སྟོངས་ཀྱི་བར་དུ་ང་བཅས་ར་རྒྱལ་ཁབ་འདི་ཞི་བདེ་འབྱུང་ཟེར་བའི་གི་ཏེ་ང་བཅས་ལུ་ཡིད་ཆེས་དེ་སྦེ་བསྐྱེདཔ་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ཞི་བདེ་གི་རྩ་བ་འདི་གཅིག་མཚུངས་དང་གཅིག་སྒྲིལ་ཨིན་མས། གཅིག་མཚུངས་དང་གཅིག་སྒྲིལ་བཟོ་དགོ་པ་ཅིན་ཏེ་ང་བཅས་ར་མི་སེར་ཆ་ཁྱབ་ཀྱིས་ག་ཅི་བཟུམ་ཅིག་ལག་ལེན་འཐབ་དགོཔ་སྨོ་ལགས། ང་ར་གིས་ཞུ་མི་འདི་བ་ལྷག་པས་ལགས། ཁྱི་ཁོ་ཐེབས་ཅིག་སྟོན་དགོཔ་ག་ནི་ཡང་མི་ཚོར་ལགས། ང་གིས་སྟོན་ན་འདི་ད། གཙོ་བོ་འདི་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ལུང་བསྟན་དང་འཁྲིལ་ཏེ་གི་སྦེ་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་བཞག་ནུག་ལགས། སྐྱེས་བུ་དམ་པ་ཅིག་བྱོན་ཏེ་གི་སྦེ། ཨ་ནི་ཁོ་གིས་བཙུགས་བཞག་མི་གི་ཆོས་སྲིད་ལུགས་གཉིས་ཀྱི་འཁོར་ལོ་འདི་ཐབས་ཤེས་ཟུང་འབྲེལ་སྦེ་ལག་ལེན་འཐབ་པ་ཅིན་བདེ་སྐྱིད་འབྱུང་ཚུགས་པས་ཟེར་མི་འདི་ག་ར་གིས་མཁྱེན་མས་ལགས། ཏེ་ད་ལྟོ་ཨ་ནེམ་ཅིག་ཕ་དེ་ཚུ་བུ་དེ་ཏེ་གངས་པ་ནང་གི་ཆུ་དང་སྤྲིན་མ་ནང་གི་ཉིམ་སོ་ཟེར་དོ་བཟུམ་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་ཡོད་མི་འདི་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར། དེ་ནི་ཐབས་ཤེས་ཟུང་འབྲེལ་གྱི་ཕྱག་ལཱ་འདི་ཚུ་འཕྲོ་མཐུད་དེ་མཛད་གནང་འོངམ་ལས་བརྟེན་ཏེ་ཨིན། ཨ་ནི་སྦེ་འབདཝ་ད་འདི་གསརཔ་བཟོ་དགོཔ་ཅིག་ག་ནི་མིན་འདུག། བསྒྱུར་བཅོས་རྐྱབ་དགོཔ་ཅིག་ག་ནི་མིན་འདུག། ཐེབས་སྦེ་བཟོ་དགོཔ་ཅིག་ག་ནི་མིན་འདུག། གཙོ་བོ་འདི་ར་ཨ་ནི་ཆོས་འདི་དང་སྲིད་གཉིས་ཀྱི་ལམ་ལུགས་སྲོལ་འདི་ཡ་མ་བྲལ་བར་སྦེ་ཐབས་ཤེས་ཟུང་འཇུག་སྦེ་འོང་པ་ཅིན་དེ་གིས་ར་ནཱ་ལས་ཕར་ལུ་སྔར་བ་ཡང་ལྷག་ནི་མ་ཤེས་མ་ཆད་པར་ར་ཏེ་གནས་ཚུགས་ཟེར་ཞུ་ནི་ལགས། ད་གཙོ་བོ་འདི་ར་ཆོས་དང་སྲིད་ཟེརཝ་ད་ལུ་ཁྱད་པར་དུམ་གྲ་ཅིག་འདུག་པ་ལགས། ད་ཆོས་ཟེར་བ་ཅིན་ལས་རྒྱུ་འབྲས་དང་དམ་ཚིག་ལུ་ཡིད་ཆེས་ཞིནམ་ལས་ལགས། ལས་འབྲས་དང་དམ་ཚིག་ལུ་ཡིད་ཆེས་བསྐྱེད་ཞིནམ་ལས་ཚེ་འདི་དང་ཕྱི་མ་གཉིས་ཆ་ར་གི་བདེ་བ་སྒྲུབ་འགྱོ་མི་འདི་མས་པ་ལགས། ད་སྲིད་ཟེར་བ་ཅིན་ལྕོགས་གྲུབ་དང་རིག་རྩལ་ལུ་ཡིད་ཆེས་བསྐྱེད་ཞིནམ་ལས་ཚེ་ད་རེས་ཀྱི་བདེ་བ་རྐྱངམ་ཅིག་ལུ་གཙོ་བོ་བཏོན་འགྱོ་མི་འདི་མས་པ་ལགས། ད་ཨ་ནི་སྦེ་འབདཝ་ད་མ་གཞི་སོ་སོ་སྦེ་གནས་རུང་ལྟ་བ་འདི་སོ་སོ་ཨིན་མས་ལགས། ད་ལྟོ་ཞུ་དོ་བཟུམ་སྦེ་སྲིད་ཟེར་བ་ཅིན་རུང་ཚེ་ད་རེས་ཀྱི་མངའ་ཐང་དབང་ཚད་འབྱོར་པ་ལོངས་སྤྱོད་འདི་ཚུ་སྒྲུབ་སྦེ་སྦེ་ཡར་སོང་པ་ཅིན་ཏེ་སྲིད་ཀྱི་གྲུབ་འབྲས་འདི་ཐོབ་ཚརཝ་མས་ལགས། ཆོས་ཟེར་མི་འདི་ཚེ་འདི་དང་ཕྱི་མ་བར་དོ་གསུམ་ཆ་ར་གི་ལམ་ལེགས་ཤོམ་སྦེ་སྒྲུབ་ཞིནམ་ལས་མཐར་ཐུག་ཏེ་དག་པའི་གི་ཞིང་ཅིག་ལུ་ཐོབ་ཤོར་བ་ཅིན་ཏེ་ཆོས་ཀྱི་གྲུབ་འབྲས་འདི་ད་ཐོབ་ཚརཝ་ཨིན་པས། ཨིན་དེ་ར་འབད་ས་ཅིག་རུང་ར་ ཨ་ནི་གཉིས་ཟུང་འབྲེལ་སྦེ་ག་དེ་སྦེ་གནས་དགོཔ་སྨོ་ཟེར་བ་ཅིན་ལགས། ད་དཔེར་ན་ནཱ་སྲིད་ཀྱི་ཕྱག་ལཱ་གནང་མི་ཅིག་ཨིན་མས། ང་གིས་ཆོས་ཀྱི་ཁ་ཐུག་གི་ལཱ་འབདཝ་ཨིན་པས། ནཱ་གིས་སྲིད་ཀྱི་ཕྱག་ལཱ་འདི་ཚུ་གནང་མི་གི་སྐབས་ནང་ལུ་ཁྱོད་ར་གི་ལྕོགས་གྲུབ་དང་རིག་རྩལ་འདི་ཚུ་སྟོན་ཞིནམ་ལས་ཏེ་དཔལ་འབྱོར་གོང་འཕེལ་གྱི་ཕྱག་ལཱ་གནང་མི་གི་སྐབས་ནང་ཆོས་ཀྱི་རིག་རྩལ་འདི་ནང་ལུ་ལགས། ལས་རྒྱུ་འབྲས་དང་དམ་ཚིག་ལུ་ཡིད་ཆེས་པའི་གི་ཆོས་ཀྱི་ལྟ་བ་ཅིག་མ་བཙུགས་པ་ཅིན་འགྲིག་གི་སྦེ་ཁྱོད་ཀྱིས་དཔལ་འབྱོར་གོང་འཕེལ་གྱི་སྲིད་ཀྱི་ཕྱག་ལཱ་གནང་མི་འདི་རིམ་པ་བཞིན་དུ་འདི་མཛད་ཅི་མཛད་ཅི་འགྱོ་ཡི་ག་ལས་རང་དོན་གཙོ་ཆེ་སུ་སྦེ་སོང་། དེ་ལས་དེ་གིས་སྦེ་གྲུབ་འབྲས་ལེགས་ཤོམ་སྦེ་ཐོན་ནི་འདི་ཕར་བཞག། སྲིད་ཀྱི་ཕྱག་ལཱ་འདི་ཡུན་བརྟན་ནི་འདི་ཕར་བཞག། དེ་ལས་འགྲུལ་གྱི་བཏང་སྟེ་གིས་སྦེ་ཏེ་ཕུང་དང་སྲིད་ཅིག་སློང་། དེ་གིས་སྦེ་ཏེ་ཟིང་འཁྲུག་ཅིག་སོང་སྦེ་ཏེ་ཧེ་མ་བཟུམ་སྦེ་ར་ཏེ་དེ་ལས་རྒྱལ་ཁབ་འདི་དོ་རུང་ཏེ་སྟབས་མ་བདེཝ་ནང་ལུ་ཚུད་འགྱོ་ནི་མས། ཨ་ནི་འབད་ནི་འདི་གིས་སྲིད་ཀྱི་ཕྱག་ལཱ་གནང་མི་གི་སྐབས་ལུ་སྲིད་ཀྱི་ཕྱག་ལཱ་གནང་མི་རིག་པ་ག་དེམ་ཅིག་ར་མཁས་ཏེ་འབད་རུང་ཁོ་གི་རིག་པ་འདི་ནང་ལུ་ལས་རྒྱུ་འབྲས་དང་དམ་ཚིག་དཔང་དུ་བཙུགས་ཚུགས་པའི་གི་ཆོས་ཀྱི་ལྟ་བ་འདི་དགོ་ཟེར་ཞུ་ནི་ལགས། ཨ་ནི་འདི་ལུ་ཆོས་སྲིད་ཟུང་འབྲེལ་ཟེར་ལགས། ཨ་ནི་བཟུམ་སྦེ་ཆོས་འབད་མི་འདི་གིས་འབད་ས་ཅིག་རུང་ཆོས་རྐྱངམ་ཅིག་རྣམ་དག་སྦེ་འབད་སྡོད་སྡོད་པ་གིས་མི་བཏུབ། ཆོས་འདི་འབད་བའི་སྐབས་ནང་ལུ་སྲིད་ཀྱི་ཁ་ཐུག་ལས་སྦེ་འབག་འོང་མི་གི་ཚོར་བ་མཐུན་རྐྱེན་འདི་ཚུ་ཁོ་གིས་ལག་ལེན་འཐབ་དགོ་ལགས། སྲིད་ཁ་ཐུག་ལས་སྒྲུབ་པའི་གི་གཞི་རྟེན་མཁོ་ཆས་འདི་ཚུ་ཆོས་འབད་མི་འདི་གིས་ལག་ལེན་འཐབ་དགོ་ལགས། མ་སྒྲུབ་སྟེ་མ་འཐབ་དོ་ཅིག་འབད་བ་ཅིན་ཁོ་གིས་ཆོས་མཐའ་རྒྱས་མི་ཚུགས། ཆོས་འདི་ཏེ་རྙེད་པ་དང་བཀུར་སྟི་གི་ངང་ལུ་ཡུན་རིང་དུ་གནས་མི་ཚུགས། ཨ་ནི་འབདཝ་ད་ཆོས་འབད་མི་འདི་ལུ་སྲིད་འདི་དགོ་ལགས། ཨ་ནི་འདི་ལུ་ཆོས་སྲིད་ཟུང་འབྲེལ་ཟེར་སླབ་ཨིན། ཏེ་མདོར་བསྡུ་བ་ཅིན་སྲིད་ཀྱི་ཕྱག་ལཱ་ག་གིས་ར་མཛད་དེ་འབད་རུང་ལས་རྒྱུ་འབྲས་དང་དམ་ཚིག་དཔང་དུ་བཙུགས་ཏེ་གིས་སྦེ་འབད་བ་ཅིན་ཏེ་གྲུབ་འབྲས་ལེགས་ཤོམ་ཐོན་ཚུགས། སྲིད་འདི་གིས་སྦེ་བདེ་སྐྱིད་འབྱུང་ཚུགས་ལགས། ཆོས་འབད་བའི་སྐབས་ནང་ལུ་ཏེ་རྙེད་པ་དང་བཀུར་སྟི་ལུ་ལེགས་ཤོམ་སྦེ་བརྟེན་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཆོས་འདི་ཡུན་རིང་དུ་གནས་སྦེ་འབདཝ་ད་ཏེ་ཆོས་ནང་སྲིད་དགོ། སྲིད་ནང་ཆོས་དགོ། ཨ་ནི་གཉིས་འདི་ཏེ་སོ་སོ་སྦེ་བཏང་མ་ད་པར་ག་གི་ཁ་ཐུག་ལས་འབད་ས་ཅིག་རུང་ར་ཏེ་དེ་གཉིས་ཕན་ཚུན་གཅིག་གིས་གཅིག་ལུ་བརྟེན་ཏེ་གིས་སྦེ་རྟེན་ཅིང་འབྲེལ་འབྱུང་སྦེ་ཕྱག་ལཱ་མཛད་དེ་ཡར་སོང་པ་ཅིན་ཏེ་དེ་ནང་ལུ་གསརཔ་བརྩམ་དགོཔ་ཅིག་དང་ཁེ་ཐོབ་སྟོན་དགོཔ་ཅིག་ག་ནི་ཡང་མིན་འདུག། ཏེ་ག་གིས་ར་འབད་ས་ཅིག་རུང་ར་ཏེ་ཕྱག་ལཱ་ཨ་ནི་གུ་མཛད་ཡར་སོང་པ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་སྔར་བས་ལྷག་པའི་གི་བདེ་སྐྱིད་འདི་ཏེ་འབྱུང་སྲིད་ཟེར་ཞུ་ནི་ལགས། ང་བཅས་རའི་གི་རྒྱལ་ཁབ་འདི་ས་གི་རྒྱ་ཆེ་ཆུང་ལས་བལྟ་ས་ཅིག་རུང་མི་རློབས་ལས་བལྟ་ས་ཅིག་རུང་ར་གནམ་མེད་ས་མེད་ཆུང་ཀུ་སྦེ་བརྩིཝ་ཨིན་པས། ཏེ་རྒྱ་དཀར་ནག་གཉིས་རྒྱ་ནག་དང་རྒྱ་གར་གཉིས་ཀྱི་རྒྱལ་ཁབ་ལུ་བལྟ་བ་ཅིན་མི་རློབས་ལས་བརྩི་རུང་ས་རྒྱ་ཆེ་ཆུང་ལས་བརྩི་ས་ཅིག་རུང་གནམ་མེད་ས་མེད་འཛམ་གླིང་ནང་སྟོབས་ཆེན་ཨིན་མས། ད་རྒྱལ་ཁབ་ཀྱི་ཆེ་ཆུང་ལས་བལྟ་བ་ཅིན་ཆུང་སྟེ་ར་འབད་ས་ཅིག་རུང་ར་བདེ་སྐྱིད་འདི་ལུ་བལྟ་བ་ཅིན་ལགས། རྒྱལ་ཁབ་གཉིས་གཅིག་ཁར་བསྡོམས་ཏེ་འབད་ས་ཅིག་རུང་ཚད་མ་ལང་མི་བདེ་སྐྱིད་འདི་འབྲུག་རྒྱལ་ཁབ་ནང་ཆགས་ཏེ་འདུག་ལགས། ཡོད་ནི་འདི་གིས་ར་ཏེ་ཕྱི་གི་མི་ག་ར་རྒྱལ་ཁབ་འདི་གི་ལྟ་བ་འདི་ལུ་ཡིད་ཆེས་ཏེ་གིས་སྦེ་ནཱ་འོང་། འོངམ་ཙམ་ཅིག་གིས་མ་དོ་བར་དེ་གི་ལམ་སྲོལ་འདི་ཚུ་ལུ་བལྟ་བའི་སྒང་ལས་རང་དབང་མེད་པར་དད་པ་མོས་གུས་ཀྱིས་མིག་ཏོ་ནང་ལས་མིག་ཆུ་ཤོར། ཨའི་རྒྱལ་ཁབ་ཆུང་ཀུ་ཅིག་ནང་ལུ་ཧིང་ཚ་ཁ་ཁ་སྦེ་ག་ཅི་འབད་རུང་སྟབས་བདེ་ཏོག་ཏོ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ཟེར་སྤ་རོ་གནམ་གྲུ་ཐང་ནང་ལས་ལོག་འགྱོ་བའི་སྒང་ལས་མིག་ཏོ་ནང་ལས་མིག་ཆུ་བུད་སྦེ་སྦེ་འགྱོ་ས་ཡང་མཐོང་ཅི་འགྱོ་བའི་གི་ལོ་རྒྱུས་ཡང་གོ་ཡི། དེ་ཚུ་ག་ར་ཆོས་སྲིད་ཟུང་འབྲེལ་གྱི་ལྟ་བ་འདི་གཅིག་མཚུངས་དང་གཅིག་སྒྲིལ་ཟེར་སླབ་ས་ཅིག་རུང་གཙོ་བོ་ར་ཆོས་སྲིད་གཉིས་འདི་ཡ་མ་བྲལ་བ་སྦེ་ལག་ལེན་འཐབ་པའི་གི་གྲུབ་འབྲས་ཨིན་པས། ད་ག་ར་ཡང་ནི་གཟིགས་གནང་ཚུགས་པ་ཅིན་གཅིག་མཚུངས་དང་གཅིག་སྒྲིལ་དེ་ལས་ལྷགཔ་ག་ཅི་དགོ་ནི་དེ་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ད་དུས་གང་མིན་ནུག་ལགས། ད་ང་བཅས་ར་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱིས་མནོ་བསམ་བཏང་ཐངས་འདི་ཁག་ཆེ་བས་ལགས། ཆོས་ཀྱི་ཁ་ཐུག་ལས་འབད་བ་ཅིན་ད་ང་བཅས་ར་མི་སེར་ཆ་ཁྱབ་ཀྱིས་འབད་ཞིནམ་ད་ཏེ་སྤྲོ་སྟོན་གྱི་ལས་རིམ་བཟུམ་ཅིག་སྦེ་མནོ་བསམ་བཏང་ནི་སྨོ། ཏེ་དེ་བཟུམ་སྦེ་ང་བཅས་ཀྱིས་དུས་ཆེན་བསྐྱལ་བ་ཅིན་ག་བཟུམ་ཅིག་གུ་ཏེ་སྨོན་ལམ་བཏབ་ནི་སྨོ་ལགས། ཨ་ནི་ཅིག་གསུང་གནང་། ད་མ་པ་འདི་ དུས་གང་མིན་ནུག་ལགས། སྤྲོ་སྟོན་གྱི་ལས་རིམ་ར་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ཏེ་བདེ་སྐྱིད་ཟེར་མི་འདི་གི་ལག་ལེན་འདི་སྤྲོ་སྟོན་སྦེ་འགྱོ་དགོཔ་ད་ལུ་མ་པ་སྤྲོ་སྟོན་ར་ཨིན། ཨིན་དེ་འབད་ས་ཅིག་རུང་ད་ཕྱི་ཁ་ལུ་ཏེ་ཟས་ནོར་ལོངས་སྤྱོད་གནམ་མེད་ས་མེད་གྲ་རྒྱས། དེ་ལས་སྟོན་མི་གི་ལས་རིམ་འདི་ཚུ་གནམ་མེད་ས་མེད་སྟོན་ཏེ་གིས་སྦེ་ཏེ་བརྩི་སྲུང་ཞུ་ནི་འདི་བ་ལྷགཔ་ཅིག་རྒྱལ་ཁབ་ཀྱི་མི་སེར་རེ་རེ་བཞིན་དུ་གི་ཐུགས་ཁ་ལུ་ཨའི་ཏེ་ཆབ་སྲིད་འདི་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་མངའ་བདག་རིམ་བྱོན་འདི་ཚུ་གིས་ལེགས་ཤོམ་སྦེ་སྐྱོང་མ་ལས་བརྟེན་ཏེ་གིས་སྦེ་ཏེ་བདེ་སྐྱིད་ཀྱི་རྩ་བ་འདི་ལེགས་ཤོམ་སྦེ་ཚུད་དེ་འོང་ནུག། དུས་ནཱ་ལས་ཕར་ད་འབད་ས་ཅིག་རུང་ཏེ་ལེགས་ཤོམ་སྦེ་འབྱུང་ནི་གི་ཐབས་ལུ་ཧེ་མ་གཤགས་ཏེ་གིས་སྦེ་བྱོན་སོང་མི་གི་ཏེ་མངའ་བདག་ཡབ་སྲས་ཚུ་ལོག་སྟེ་ར་རྒྱལ་ཁབ་འདི་ནང་ལུ་དབུ་ཁྲིད་སྦེ་བྱོན་བཅུག་ཟེར་ལགས། ད་ལྟོ་བཞུགས་མི་འདི་ཚུ་འབད་ས་ཅིག་རུང་སྐུ་ཚེ་བརྟན། ཐུགས་འདུན་ལྷུན་གྱིས་གྲུབ་བཅུག། ཁོང་གི་ཐུགས་འདུན་གྲུབ་ཡར་སོང་པ་ཅིན་ཏེ་བསྟན་སྲིད་ཀྱི་གཞི་འགྱམ་འདི་མ་པ་ལས་ར་ཚུད་དེ་འོང་ཟེར། དེ་འབད་ནི་འདི་གིས་ཏེ་ནངས་པ་དྲོ་པ་ལས་ཏེ་མཆོད་བཤམ་ནང་ལུ་མཆོད་ཕུལ་དཀར་མེ་ཕུལ་སྨོན་ལམ་ཨ་ནི་ཚུ་བཏབ་སྦེ་སྦེ་ཏེ་བརྩི་སྲུང་དེ་ཨ་ནི་སྦེ་ཞུ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ཨ་ནི་ཚོང་ཉོ་མི་འདི་གིས་ཅ་ལ་འདི་བརྟག་དཔྱད་མ་འབད་བ་ཅིན་འདི་གི་གྱོང་འདི་ཨ་ནི་ཉོ་མི་འདི་ལུ་ར་ཕོག་པས། མི་གཞན་ལུ་མི་ཕོག། དེ་བཟུམ་སྦེ་ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་ཨ་ནི་བརྟག་དཔྱད་མ་འབད་བ་ཅིན་འདི་གི་རྗེས་སུ་འཇུག་མི་གི་མི་འདི་ལུ་ར་ཕོག་པས། དབང་ཟེར་མི་འདི་ཁོ་ར་གི་ཚིག་གི་དོན་དག་རྐྱངམ་གཅིག་གི་དབང་བཏང་སྟེ་གི་སྦེ་འགྱོ་བ་ཅིན་ང་བཅས་ར་གི་དབང་དབང་ཟེར་མི་འདི་ཏེ་ད་དབང་ང་དབང་ཟེར། ད་ཨ་ནི་གཙོ་བོ་ར་ང་བཅས་ར་གི་མངའ་དབང་སྒྱུར་མི་ཅིག་ལུ་དབང་ཚད་ཡོད་མི་ཅིག་ལུ་དབང་ཚད་ཅིག་ལུ་དབང་ཟེར་སླབ་ཨིན། ཆོས་དང་འཇིག་རྟེན་ཏེ་ག་ཅི་གི་ཐད་ལས་འབད་རུང་ཏེ་ད་སྡུག་བསྔལ་གྱི་རྒྱུ་ཡི་གཙོ་བོ་ཏེ་ཆང་འདི་མ་འཐུང་པར་ཏེ་ག་དེ་དྲག་དྲག་སྤང་ཐབས་མཛད་གནང་ཞུ་ནི། དམ་པའི་ཆོས་འདི་ང་བཅས་ར་གི་སེམས་ཀྱིས་མནོ་དགོཔ་ཨིན་ན་ང་བཅས་ན་བཟའ་ར་བཟའ་དགོཔ་ཨིན་ན་ལགས། སེམས་འདི་ཁོ་ར་གིས་ར་གོ་མ་ཆོད། འབདཝ་ད་འབད་བ་ཅིན་ཏེ་ལུས་དང་ངག་གི་གོ་ལ་སོར་ད་དེ་འབད་རུང་གནམ་མེད་ས་མེད་ཅིག་ཕན་མི་ཐོགས་ཟེར་ཞུ་ནི། མི་ཆ་ལ་ཆ་ལུ་ཁ་སླབ་མ་ཤེས་མི་ལ་ལུ་ལྷང་འདི་བཟའ་སྡོད་མི་འདི་ཚུ་ལུ་ཡང་ཅིན་གཙང་སྦྲ་ཟེར་མི་དགོ་པས། ཨ་ནི་གནས་ཀྱི་གཙང་སྦྲ་རྐྱངམ་ཅིག་མས། ད་ང་བཅས་དྲོ་པ་ལངམ་ཅིག་ར་ཏེ་ཁྱིམ་འདི་ཚུ་ཕྱགམ་ཕྱག་སྒོ་ཁ་ལས་མར་ཡང་ཕྱགམ་ཕྱག་སྦེ་སྦེ་ཧིང་སངས་ས་ཅིག་སྦེ་བཞག་པ་ཅིན་ཏེ་རང་ཡང་ཅིག་སེམས་འདི་ཧིང་སངས་ས་འོང་མས།